སྐུ་གཟུགས་བཟང་པོ། ད་ད་རིས་ང་བཅས་ནཱ་མར་རྒྱང་བསྒྲགས་དངོས་མཐོང་གི་ཏེ་ད་ལས་རིམ་འདི་ནང་ལུ་ག་ཅི་ཕུལ་ནི་འབད་དོ་ག་ཞུ་དོ་ཞུ་བ་ཅིན་ཏེ་ད་ད་ཅི་གོང་ལས་ང་ངོ་སྤྲོད་ཚར་ཞུ་དོ་བཟུམ་ར་ཨིན། ཏེ་ང་བཅས་ར་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་2017མ་འདི་ད་རྒྱལ་ཡོངས་ཚོགས་འདུ་ནང་ལུ་ཏེ་ད་གསུང་གྲོས་གནང་། དེ་ལས་དེ་ནང་ལས་སྦེ་ཆ་འཇོག་གྲུབ་སྟེ་གི་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ཕུལ། ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བསྐྱར་ཞིབ་མཛད་དེ་གི་སྦེ་ཏེ་གསུང་གྲོས་གནང་མི་སྐབས་སུ་ལུ་ཏེ་དེ་ནང་ལུ་ང་བཅས་ར་འབྲུག་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་2017མ་འདི་ཏེ་ད་རྒྱབ་སྐྱོར་མེདཔ་སྦེ་ཏེ་ཐོན་སོངམ་ལས་བརྟེན་ཏེ་སྦེ་ལོག་སྟེ་ར་རྒྱལ་ཡོངས་ཚོགས་འདུ་ནང་ལུ་ཏེ་གསུང་གྲོས་གནང་ཡི་ཟེར་ཞུ་ནི་ལགས། ཏེ་དེ་སྦེ་གནང་སྟེ་ར་འབད་ཞུ་རུང་ཏེ་དེ་ནང་ལུ་ང་བཅས་ར་གསུང་གྲོས་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཡོངས་ཚོགས་འདུ་གི་ཚོགས་ཁང་དེ་ནང་ལུ་ཏེ་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་ཏེ་ད་ཕུལ་མི་འདི་ཨ་ཙི་ཙི་ཏེ་ད་ལམ་ལུགས་ལུ་བསྟུན་ཏེ་མ་འགྱོཝ་བཟུམ་སྦེ་ལམ་ལུགས་ལས་འགལ་སོངམ་བཟུམ་མའི་གི་ཏེ་ཚོར་སྣང་རེ་བྱུང་སྲིདཔ་ལས་བརྟེན་ཏེ་སྦེ་ད་དེ་ཚུ་ག་དེ་སྦེ་ཡར་སོང་ཡི་ན་ཟེར་བའི་གི་དོགས་པ་ང་བཅས་ར་ལས་རིམ་གཟིགས་མི་ཚུ་ལུ་ཏེ་ཚུད་དཔ་བཟུམ་ཅིག་སྦེ་ང་ར་དེ་སྦེ་མཇལ་ཡི། དེ་འབདཝ་ལས་བརྟེན་ཏེ་སྦེ་དོགས་པ་འདི་སེལ་ནི་གི་དོན་ལུ་སྦེ་ད་ད་རིས་ལས་རིམ་བརྩམས་ཏེ་སྦེ་ཕུལ་དོ་ཞུ་གེ་ལགས། ད་དེ་གི་དོན་ལུ་ང་རའི་གི་སྐུ་མགྲོན་འདི་ཞུ་དོ་ཞུ་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་ཁྲི་འཛིན་དྲག་ཤོས་ཌོག་ཊར་བསོད་ནམས་ཀུན་དགའ་ལགས། ནཱ་གིས་དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ད་ཅི་གོང་ལུ་ཞུ་དོ་བཟུམ་ར་ཨིན་ལགས། ད་དཔྱད་ཡིག་འདི་ད་ང་བཅས་ར་མི་སྡེའི་ནང་ལུ་འབད་རུང་འདྲ་དེ་ལས་ང་བཅས་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ཚོགས་ཁང་ནང་འབད་རུང་འདྲ་ཏེ་ད་ག་དེ་སྦེ་ཨིན་ན་མ་ཤེསཔ་ཅིག་སྦེ་ང་བཅས་མགུ་འཐོམས་སུ་ཅིག་སྦེ་འགྱོ་བའི་གི་གནད་དོན་ཅིག་ལུ་ཐོན་སོངམ་ལས་བརྟེན་ཏེ་སྦེ་ཏེ་ནཱ་གིས་སེལ་གནང་ཚུགས་པ་ཅིན་མནོ་སྟེ་སྦེ་ཏེ་ད་རིས་ཞུ་ཞུཝ་ཨིན་ཞུ་ནི་ལགས། དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་ལོག་སྟེ་ར་ཞུ་དགོ་པས། བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ཨ་ནི་ལུ་འགོ་བཙུགས་དགོ་ནི་མས་ལགས། ད་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་2017མ་འདི་རྒྱལ་ཡོངས་ཚོགས་འདུ་གི་ཚོགས་ཁང་དེ་ནང་ལུ་འབད་བ་ཅིན་གསུང་གྲོས་ཅིག་ཞིབ་ཞིབ་སྦེ་མ་གནང་བར་ཏེ་ཆ་འཇོག་གྲུབ་སྟེ་སྦེ་ཡར་སོ་ཡི་ཟེར་ལྡོག་ཕྱོགས་དང་གཞུང་སྐྱོང་གི་བར་ན་ལུ་ཏེ་ད་ལོ་རྒྱུས་འདྲཝ་མ་འདྲཝ་ཐོན་ཏེ་སྦེ་ཏེ་ད་ལ་ལུ་གིས་འབད་བ་ཅིན་ཏེ་ཚོགས་རྒྱན་བཙུགས་ནི་གི་ཏེ་བ་ཊན་ཟེར་སླབ་མས་སྨོ་ལགས། ཚོགས་རྒྱན་བཙུགས་ནི་གི་འཁྲུལ་གཞི་འདི་ར་གྲ་སྒྲིག་མ་འགྱོཝ་ལས་བརྟེན་ཏེ་སྦེ་ཏེ་ད་ཚོགས་རྒྱན་བཙུགས་དགོ་པའི་དུས་ཚོད་བརྡ་སྐུལ་གནང་སྟེ་གི་སྦེ་ཏེ་ཚོགས་རྒྱན་བཙུགས་ཏེ་སྦེ་ག་དེ་སྦེ་ཨིན་ན་ཧ་ཧུམ་ཕུལ་མ་ཚུགས་པར་ཏེ་ཆ་འཇོག་གྲུབ་སྟེ་སྦེ་ཡར་སོ་བའི་གི་ལོ་རྒྱུས་འདྲཝ་མ་འདྲཝ་སྦེ་ཐོན་ཏེ་ཨིན། དེ་ར་འབད་ཞུ་རུང་ཏེ་ད་ལ་ལུ་གསུང་དོ་བཟུམ་འབད་བ་ཅིན་དེ་བཟུམ་གྱི་དངུལ་འབྲེལ་གྱི་ཏེ་དཔྱད་ཡིག་འདི་ཚུ་གི་ལྷོད་པའི་སྒང་ལས་རྩ་ཚན་རེ་རེ་བཞིན་དུ་སྦེ་ར་རྩ་དོན་རེ་རེ་བཞིན་དུ་སྦེ་ར་ཏེ་ད་གསུང་གྲོས་ཞིབ་ཞིབ་རེ་གནང་སྟེ་སྦེ་ཆ་འཇོག་གྲུབ་དགོ་ཟེརཝ་ད་ལུ་ག་དེ་སྦེ་ཡར་སོང་ཡི་ན་དོགས་པ་ཟ་ཡི་ལགས། ཨིན་དེ་ར་འབད་ཞུ་རུང་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ད་དེ་གསུང་གྲོས་ཅིག་ག་དེ་སྦེ་གནང་ཞིབ་ཞིབ་སྦེ་ཅིག་ག་དེ་སྦེ་གནང་ཡི་ག་ཅིག་ལགས། བཀའ་དྲིན་ཆེ་སློབ་དཔོན་འཆི་མེད། ཏེ་ད་རིས་ག་ནི་བ་ཁག་ཆེ་བའི་གི་གནད་དོན་ཅིག་གུ་ཏེ་ཚོགས་ཁང་གཉིས་ཀྱི་ནང་ལུ་གསུང་གྲོས་དེ་བཟུམ་བྱུང་སྦེ་འབདཝ་ད་ཏེ་མི་སྡེ་གི་ནང་ལུ་ཏེ་ཧ་མ་གོ་དོགས་པ་ཟ་དགོཔ་ཏེ་བྱུང་སྟེ་ཡོདཔ། ཏེ་ང་བཅས་ཀྱིས་འབད་དེ་འབད་རུང་གོ་ཡི། ཏེ་ད་རིས་ཁྱོད་ར་གིས་ཡང་དེ་བཟུམ་མའི་གི་གནད་དོན་ཁག་ཆེཝ་ཐུགས་ཁར་བསྣམས་ཞིནམ་ལས་ཏེ་ནཱ་སེལ་ནི་གི་དོན་དག་ལུ་ཏེ་ད་རིས་འབོ་གནང་ཡི། ཏེ་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་བཙུགས་ད་ཧ་ལམ་ལོ་10གུ་པ་འབདཝ་ད་དཔྱད་ཡིག་ཟེར་མི་འདི་དང་མ་མཁྱེནམ་འདི་ག་ཡང་མི་འོང་། ཨིན་དེ་འབད་རུང་ད་རིས་གསུང་གྲོས་ལུ་ཕན་རླབས་ཀྱི་ཆེད་དུ་ཞུ་དགོཔ་ཅིག་འབད་བ་ཅིན་ཁྲིམས་ག་ཅི་ར་འབད་དེ་འབད་རུང་ཆ་འཇོག་མ་གྲུབ་པའི་གི་སྔོན་གོང་ལས་ཟིན་བྲིས་སྦེ་གཞུང་གི་ཁ་ཐུག་ལས་ཚོགས་འདུ་ནང་བཙུགས་རུང་ཚོགས་སྡེ་གི་ཁ་ཐུག་ལས་འགོ་ཐོག་བཙུགས་ཏེ་འབད་རུང་ད་ལྟོ་ཁྲིམས་སྦེ་བཅའ་ཁྲིམས་སྦེ་མ་འགྱོ་བའི་གི་ཧེ་མ་ལུ་ཟིན་བྲིས་སྦེ་ཡོད་མི་འདི་དཔྱད་ཡིག་ཟེར། དེ་ནང་དེ་ཉིད་ལས་ད་ལྟོ་གསུང་གྲོས་ཀྱི་དོན་དག་ལུ་འདི་ཏེ་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་ཟེརཝ་ད་ལུ་ཏེ་འདི་ཏི་རུ་དང་འབྲེལ་བའི་གི་དཔྱད་ཡིག་བཅའ་ཁྲིམས་ལུ་འགྱུར་དགོ་པའི་གི་གནད་དོན་ཅིག་ཨིན་ཟེར་མི་འདི་མ་པ་ག་གིས་མ་མཁྱེནམ་མི་འོང་། ཏེ་དྲན་གསོ་སྦེ་ཞུ་དོ་ལགས། ད་རྒྱལ་ཡོངས་ཚོགས་འདུ་ནང་ལུ་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་འདི་ཏེ་གསུང་གྲོས་གནངམ་ད་ལུ་ཏེ་ག་དེ་སྦེ་གནང་ཡི་ག་གུ་དེ་སྦེ་གནང་ཡི་ག་འདི་ང་བཅས་ཚོགས་ཁང་གཞན་མི་གི་ནང་ལས་རྒྱལ་ཡོངས་ཚོགས་སྡེ་གི་ནང་ལས་གུས་ཞབས་དང་བཅསཔ་སྦེ་དྲི་བ་བཀོད་ནི་མེད་ཟེར་ཞུ་ནི་ཨིན་ལགས། ང་བཅས་ཀྱི་རེ་བ་རེ་ཆེ་ཏེ་ང་བཅས་ཀྱི་བློ་གཏད་ཡིད་ཆེས་འདི་ག་ཅི་ཡོདཔ་སྨོ་ཟེར་བ་ཅིན་དངུལ་འབྲེལ་གྱི་དཔྱད་ཡིག་འབད་རུང་འདྲ་སྤྱིར་བཏང་གི་དཔྱད་ཡིག་འབད་རུང་འདྲ་ཏེ་དངུལ་འབྲེལ་མེན་པའི་གི་དཔྱད་ཡིག་འཕྲལ་མཁོ་ཅན་གྱི་དཔྱད་ཡིག་འབད་དེ་འབད་རུང་འདྲ་ཚོགས་སྡེ་ནང་འབད་རུང་ཚོགས་འདུ་ནང་འབད་རུང་གསུང་གྲོས་གནང་སྟེ་གཞན་མི་གི་ཚོགས་ཁང་ནང་ལུ་བཏངམ་ད་ལུ་འདི་ཁྲིམས་ཀྱི་རིམ་གྱིས་པ་ཚུ་ཧིང་སངས་ས་སྦེ་གོ་རིམ་སྦེ་ལག་ལེན་འཐབ་སྟེ་གི་སྦེ་ཆ་འཇོག་གྲུབ་སྟེ་གི་སྦེ་ཕུལ་བཏངམ་ཨིན་ཟེར་བའི་ཨ་ནེམ་ཅིག་བློ་གཏད་དང་ཡིད་ཆེས་འདི་བསྐྱེད་ཚུགས་དགོ་ལགས། ཏེ་ཨིན་དེ་འབད་རུང་ད་ང་གིས་ཞུཝ་མེན། ཏེ་ནཱ་སློབ་དཔོན་འཆི་མེད་ཁྱོད་ར་གིས་གསུངམ་བཞིན་དུ་ང་བཅས་ཀྱིས་བརྡ་བརྒྱུད་ནང་ལུ་མཇལ་མི་འདི་ཞུ་བ་ཁྱད་མིན་འདུག། ཏེ་ཚོགས་ཁང་གཅིག་གཅིག་ལུ་གུས་ཞབས་མེད་པར་སྦེ་ཞུཝ་རྩ་དང་སྤུ་ལས་ར་མེན། ཏེ་འཐུས་མི་དག་ཅིག་དང་ཏེ་རོགས་ལྡོག་ཕྱོགས་ཀྱི་ཁ་ཐུག་ལས་འབད་དེ་འབད་བ་ཅིན་ཨ་ནི་དཔྱད་ཡིག་འདི་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནངམ་ད་ལུ་ཏེ་དོན་ཚན་རེ་རེ་བཞིན་དུ་སྦེ་གསུང་གྲོས་མ་གནང་པར་ཞིནམ་ལས་གཙོ་བོ་ར་དང་པ་ར་འདི་སྙན་ཞུ་ཨིན་ན་ཏི་རུ་གི་དཔྱད་ཡིག་ཨིན་ན་ཟེར་བའི་གི་ཏེ་ཤུགས་ཐལ་ཡར་སོ་ཡི་ཟེར་བའི་གི་གཅིག། གཉིས་པ་ཟེརཝ་ད་ལུ་འདི་ཆ་འཇོག་གི་བསྟར་སྤྱོད་འབད་ནི་གི་ཚེས་གྲངས་འདི་ཏེ་དབྱིན་ཟླ་དང་པ་ལས་ཨིན་ན་དང་དབྱིན་ཟླ་ལྔ་པ་ལས་ཨིན་ན་ཟེར་བའི་གི་ཨ་ནི་གཉིས་གུ་ཏེ་གསུང་གྲོས་བྱུང་ཡི་ཟེར་མི་ཏེ་གནས་ཚུལ་ནང་སྦེ་མཇལ་མཇལཝ་ཨིན། ཏེ་ང་བཅས་མར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གནང་བཏང་སྟེ་གི་སྦེ་ང་བཅས་མར་གསུང་གྲོས་གནངམ་ད་ལུ་ཏེ་དེ་ཚེ་ཧེ་མ་ཚོགས་གཙོ་ཡང་ང་ར་གིས་སྦེ་ཕྱག་ཞུ་ཡི། ཏེ་ང་བཅས་མར་གསུང་གྲོས་གནངམ་ད་ལུ་འདི་དཔྱད་ཡིག་གཞན་མི་ཅོག་ར་འཐདཔ་སྦེ་ར་ ཏེ་ལེའུ་དང་པ་ལེའུ་གཉིས་པ་ལེའུ་གསུམ་པ་མ་ངེས་ཚིག་ཚུན་ཚོད་ར་ཏེ་ཡར་ཞུ་ནི་ཡོད་པ་ཅིན་དོན་ཚན་ལེའུ་དང་པ་གི་ནང་ལས་དོན་ཚན་དང་པ་ལས་ཏེ་བདུན་པ་བརྒྱད་པ་ཚུན་ཚོད་འབད་རུང་ག་ཏེ་ཞུ་ནི་ཡོད་རུང་ཞུ་ཟེར། ཏེ་ང་བཅས་ཀྱིས་གསུང་གྲོས་འདི་ཨ་ནི་སྦེ་ར་གནང་དགོ་ལགས། ཏེ་ང་བཅས་ཀྱིས་མཇལ་ཏེ་འབད་རུང་འདི་གནང་ཐབས་འདི་འདི་ལུ་གདམ་ཁ་མེད་ལགས། གསུང་གྲོས་འདི་དེ་སྦེ་ར་གནང་དགོ་ཟེར་ཞུ་ནི་ཨིན་ལགས། ཏེ་མར་ལུ་ཡང་དེ་སྦེ་གནང་ཡི། ཡར་ལས་འབྱོར་བའི་གི་དཔྱད་ཡིག་ཚུ་གུ་དོན་ཚན་རེ་རེ་བཞིན་དུ་གནང་བའི་གུ་ལུ་ང་བཅས་ཀྱི་རེ་བ་འདི་ཏེ་རྒྱལ་ཡོངས་ཚོགས་སྡེ་གི་གྲོས་འདེབས་འདི་རྒྱལ་ཡོངས་ཚོགས་འདུ་ལུ་བསྐྱར་གྲོས་ཟེར་ལོག་སྟེ་གསུང་གྲོས་གནང་ནི་གི་དོན་དག་ལུ་ཏེ་ཕུལཝ་ད་ལུ་ཡང་ཁོང་གིས་འབད་དེ་འབད་རུང་ཏེ་ཆ་འཇོག་གྲུབ་དང་མ་གྲུབ་ངོས་ལེན་མཛད་དང་མ་མཛད་རྒྱལ་ཡོངས་ཚོགས་འདུ་གི་ཕྱག་ལུ་ཨིན། དེ་འབདཝ་ད་ལུ་རེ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 ་སྦེ་གསུང་གྲོས་གནང་དགོཔ་འདི་ཏེ་འོས་འབབ་ཡོད། ཏེ་འདི་གདམ་ཁ་མེན་ཟེར་ཞུ་ནི་ལགས། ཏེ་ཁོང་གིས་འབད་དེ་འབད་རུང་ཏེ་གཞན་གནང་དགོཔ་ཅིག་ཨིན། ཏེ་དཔྱེ་འབད་བ་ཅིན་ལོ་ལྟར་འཆར་དངུལ་གྱི་ལྕགས་སྒོ་དཔྱད་ཡིག་ནང་འབད་དེ་འབད་བ་ཅིན་གྲོས་འདེབས་ཚུ་དེ་སྦེ་གསུང་གྲོས་གནང་སྟེ་ཏེ་དངུལ་འབྲེལ་སེམས་ཤུགས་དཔྱད་ཡིག་གི་དོན་ཚན་ཚུ་གུ་འབདན་ཏེ་རེ་རེ་བཞིན་དུ་གསུང་གྲོས་ཡོངས་སུ་རྫོགསཔ་སྦེ་ཏེ་གནང་ས་མ་མཇལ། ཧ་ལམ་ཅིག་ག་ར་སྟབས་གཅིག་ཁར་སྦེ་ཡར་སོངམ་བཟུམ་སྦེ། ཏེ་བཅུད་འདི་ཡར་ལས་གསུང་གྲོས་གནང་མར་ལྷོདཔ་ད་ལུ་ཡར་ལུ་འདི་ཁྲིམས་ཀྱི་རིམ་སྒྲིག་བགྱིས་པ་དང་འཁྲིལ་རེ་རེ་བཞིན་དུ་སྦེ་ཏེ་བསམ་པ་རྫོགས་ཏོག་ཏོ་གནང་ནུག་མནོ་བའི་གི་བློ་གཏད་ཡིད་ཆེས་ང་བཅས་ལུ་ཡོད། ཏེ་མ་གནང་པས་ཟེར་སྐྱོན་བརྗོད་འབད་ནི་གི་ཏེ་ང་བཅས་ལུ་མེད། ང་བཅས་ཀྱིས་མར་ག་ཅི་འབད་དེ་འབད་རུང་ཏེ་ཁོང་གིས་ཡར་ལས་དེ་སྦེ་མི་གསུང་། གཅིག་གིས་གཅིག་ལུ་བརྩི་བཀུར་དང་གུས་ཞབས་དགོ། ང་བཅས་ཀྱིས་ནཱ་ལས་ཡར་དངུལ་འབྲེལ་གྱི་དཔྱད་ཡིག་དང་ཏི་རུ་གི་དཔྱད་ཡིག་གུ་ཡར་ཕུལ་བཏངམ་ད་ལུ་ཡང་ཏེ་ངོས་ལེན་ན་མི་ལེན་གྲོས་འདེབས་འདི་ཚུ་རྒྱལ་ཡོངས་ཚོགས་འདུ་གི་ཁེ་དབང་ཨིན། དེ་འབདཝ་ད་གསུང་གྲོས་གནང་དགོཔ་འདི་ངེས་པར་དུ་ཨིན་ཟེར་བའི་གི་ཏེ་ཨ་ནེམ་ཅིག་བརྩི་བཀུར་དང་ཡིད་ཆེས་བློ་གཏད་འདི་གཅིག་གིས་གཅིག་ལུ་དགོ་ཟེར་ཞུ་ནི་ལགས། ལགས་སོ། ཁྲི་འཛིན་ལུ་ཅིག་ཨ་ནི་ཞུ་དགོ་ནི་བཟུམ་འདུག། ད་ཡར་ལུ་གསུང་གྲོས་གནང་ཐངས་ལུ་མཇལཝ་འདྲཝ་ཅིག་འབདཝ་ད་ལུ་ད་སྙན་ཞུ་འབད་རུང་འདྲ་དཔྱད་ཡིག་སྦེ་ཕུལ་ཏེ་འབད་རུང་འདྲ་ད་གོ་དོ་བཟུམ་འབད་བ་ཅིན་མི་རྗེ་ཚོགས་དཔོན་གྱིས་གསུང་དོ་བཟུམ་ལུ་གཞི་བཞག་འབད་བ་ཅིན་ད་ཧེ་མ་སྙན་ཞུ་སྦེ་ཕུལ་ཏེ་སྦེ་ཉིན་གྲངས་10་དེ་ཅིག་ཕྱག་ལུ་གནང་སྟེ་སྦེ་བཞག་ཡི། ཏེ་ད་དཔྱད་ཡིག་སྦེ་བཙུགས་ཏེ་སྦེ་ཞུ་རུང་ཕྱི་ཁ་གི་པགས་ཀོ་འདི་རྐྱངམ་ཅིག་འགྱུར་བཅོས་མ་གཏོགས་ཅིག་ནང་ན་འདི་ག་ར་ཅོག་ར་འཐདཔ་སྦེ་ཡོད་ཟེརཝ་ད་ལུ་མ་པ་གསུང་གྲོས་ཡར་ལུ་རྒྱས་ཤིང་རྒྱསཔ་ར་གནང་གནངམ་བཟུམ་ཅིག་སྦེ་ར་གཟིགས། ད་སྙན་ཞུ་དང་དཔྱད་ཡིག་གི་བར་ན་ལུ་ཏེ་ཁྱད་པར་འདི་ཕྱི་ཁའི་པགས་ཀོ་རྐྱངམ་ཅིག་ར་ཨིནམ་འདྲཝ་ཅིག་འབད་བ་ཅིན་ཏེ་གསུང་གྲོས་མ་གནང་ལོ་གནང་ཡི་ལོ་ཟེར་བའི་ལོ་རྒྱུས་འདྲཝ་མ་འདྲཝ་འདི་ཐོན་དགོཔ་མེདཔ་བཟུམ་ཅིག་སྦེ་ང་ར་གིས་དེ་སྦེ་མཇལཝ་མས། རྒྱལ་ཡོངས་ཚོགས་སྡེ་ཁ་ཐུག་ལས་འབད་བ་ཅིན་ག་དེ་སྦེ་མཇལ་ག་ཅིག་ལགས། ད་སྙན་ཞུ་དང་དཔྱད་ཡིག་སྦེ་འབད་དེ་འབད་བ་ཅིན་ཁྱད་པར་འདི་ཨ་ཙི་ཅིག་འོང་ལགས། ཏེ་ཨིན་དེ་འབད་རུང་ད་ལྟོ་ཁྱད་པར་ག་དེ་སྦེ་འོང་ག་ག་དེ་སྦེ་འོང་ག་ད་ལྟོ་ང་བཅས་ཀྱི་ད་རེས་ཀྱི་གསུང་གྲོས་འདི་ཨ་ནི་གུ་ཁ་གིས་ཡར་སོང་པ་ཅིན་ད་མ་ང་བཅས་ཀྱི་དོན་ངོ་མ་འདི་མཐར་ཕྱིན་མི་ཚུགས་ནི་མས། ཏེ་དེ་འབདཝ་ལས་བརྟེན་ད་ཅི་ཞུ་དོ་བཟུམ་སྦེ་ད་ཧེ་མ་གཞུང་གི་ཁ་ཐུག་ལས་འདི་སྙན་ཞུ་ཨིན་པས། ཏེ་རོགས་མི་རྗེ་ཚོགས་དཔོན་གྱིས་ཏེ་འདི་ཏི་རུ་གི་དཔྱད་ཡིག་ཨིན་པས་ར་བཀའ་གནང་། ཏེ་འདི་མི་རྗེ་ཚོགས་དཔོན་གྱིས་དེ་སྦེ་མཛད་མི་ལུ་འདི་ཏེ་ཡིད་ཆེས་ཡོད། གུས་ཞབས་ཡོད། ཏེ་ང་གིས་བལྟ་སྟེ་འབད་རུང་འདི་ཏི་རུ་གི་དཔྱད་ཡིག་སྦེ་ར་འོང་དགོ་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ལགས། ད་ཁུངས་ཅིག་བཀོད་དགོ་པས་ད་རུང་ལགས། འདི་དཔྱད་ཡིག་འདི་ང་བཅས་ར་ལོ་ལྟར་གྱི་འཆར་དངུལ་2017-18་ཅན་མ་ཟེར་སྙན་ཞུ་ཀི་དེབ་ཅིག་ཨིན་ལགས། Annual Budget 2017-18 ཟེར། ཨ་ནི་གི་ནང་ལུ་ལེའུ་དང་པ་གཉིས་པ་གསུམ་པ་བཞི་པ་ལྔ་པ་འབདཝ་ད་ལུ་ཁྲལ་དང་འབྲེལ་བའི་གི་འདི་ལེའུ་བཞི་པ་ནང་ཐོན་འོང་ལགས། ལེའུ་བཞི་པ་དང་འབྲེལ་བའི་གི་འདི་ཏེ་དཔྱད་ཡིག་ཅིག་ཏི་རུ་གི་དཔྱད་ཡིག་སྦེ་ར་འགྱོ་འོང་། ག་ཅི་སྨོ་ཟེར་བ་ཅིན་འདི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་འདི་འཆར་དངུལ་དང་རིགས་འབྲེལ་ཏེ་ཡོདཔ་ལགས། འདི་ཐ་དད་མེན་སོ་སོ་མེན། ད་འཆར་དངུལ་དང་འབྲེལ་ཏེ་ཡོད་པ་ཅིན་འདི་ཏི་རུ་གི་དཔྱད་ཡིག་ར་ཨིན། ཏེ་ཏི་རུ་གི་དཔྱད་ཡིག་སྦེ་ཡར་ལས་ཡང་དེ་སྦེ་ངོས་འཛིན་མཛད་གནང་ཡི། ཏེ་ཡར་ལས་མར་ང་བཅས་རྒྱལ་ཡོངས་ཚོགས་སྡེ་ལུ་ཏེ་གནང་བཏངམ་ད་ལུ་ཡང་ཏེ་ཏི་རུ་གི་དཔྱད་ཡིག་ཨིན་པས་ར་མཛད་གནང་སྟེ་འདུག། ང་བཅས་ཀྱི་མར་དངུལ་རྩིས་བློན་པོ་མཆོག་གིས་འབད་དེ་འབད་རུང་ཏི་རུ་གི་དཔྱད་ཡིག་ཨིན་པས་ར་ངོ་སྤྲོད་མཛད་གནང་ཡི། ང་བཅས་ཀྱིས་གསུངམ་ད་ལུ་ཡང་མར་གསུང་གྲོས་གནངམ་ད་ལུ་ཡང་གོ་མ་ཁྲེལ་ཏེ་ཏི་རུ་གི་དཔྱད་ཡིག་ཨིནམ་གསུང་གྲོས་གནང་ངོས་ལེན་མཛད་ཞིནམ་ལས་ཏེ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་བྱུངམ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ཏི་རུ་གི་དཔྱད་ཡིག་ཨིན་ན་མེན་ན་ཏེ་མ་ཤེས་མ་མཁྱེནམ་བཟུམ་སྦེ་གི་དེ་བཟུམ་རེ་བྱུང་བྱུངམ་འདྲས། མ་པ་ང་འདི་གནམ་མེད་ས་མེད་ལེགས་ཤོམ་ཅིག་སྦེ་ཡང་མཇལ་མ་ཚུགས། རྒྱལ་ཁམས་ཀྱི་ལཱ་ཅིག་དང་ཏེ་འདི་ལུ་ཨ་ཙི་ཅིག་ཕྱག་ཞུ་དགོཔ་སྡོད་ནི་འདི་གིས་མཇལ་མ་ཚུགས། ཏེ་གནས་ཚུལ་དང་རོགས་ཀྱིས་འདི་གི་ནང་ལུ་གོ་ཡི། ཏེ་དེ་འབདཝ་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་དངུལ་གྱི་དཔྱད་ཡིག་ཨིནམ་ཤེས་ཡང་ཤེས། དངུལ་གྱི་དཔྱད་ཡིག་ཨིནམ་འདི་ཨིན་པ་ལས་བརྟེན་ཏེ་གིས་སྦེ་རོགས་རྒྱལ་ཡོངས་ཚོགས་འདུ་ལུ་ཁེ་དབང་ཡོདཔ་སྦེ་ཡང་ཤེས། འདི་དོན་ཚན་གཉིས་བརྩི་བཀུར་བཀུར་སྟི་གིས་སྦེ་ར་གསུང་གྲོས་རིམ་པ་བཞིན་དུ་གནང་ཡི་ཟེར་ཞུ་ནི། ལགས་སོ། ད་ང་བཅས་ཀྱི་གཞི་འདི་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་སྟེ་དེ་འབདཝ་ད་ལུ་མར་ལས་བསྐྱར་ཞིབ་མཛད་དེ་གིས་སྦེ་ཡར་ནཱ་ཡར་ཕུལ་བ་སྨོ་ཤིག་ལགས། ད་ཡར་ཕུལ་ཡར་གནང་སྦེ་འབད་བའི་སྐབས་སུ་ལུ་ད་ལྟོ་ཡར་གསུང་གྲོས་གནང་མི་འདི་གུ་གཞི་བཞག་སྟེ་སྦེ་ར་ཞུ་དགོ་པས་ལགས། ད་ཨ་ནི་འབདཝ་ད་ལུ་ཡར་གྱི་གསུང་གྲོས་ལུ་མཇལཝ་འདྲཝ་ཅིག་འབད་བ་ཅིན་ང་ར་རྒྱལ་ཡོངས་ཚོགས་སྡེ་གིས་ད་ང་བཅས་ར་རྩ་ཁྲིམས་དང་འཁྲིལ་ཏེ་སྦེ་ཕྱག་ལཱ་མ་གནངམ་བཟུམ་ཅིག་སྦེ་ཕྱག་ལཱ་མ་མཛདཔ་བཟུམ་ཅིག་སྦེ་གསུང་གྲོས་འདི་ཚུ་ག་ཅི་སྨོ་ཟེར་བ་ཅིན་དངུལ་འབྲེལ་གྱི་དཔྱད་ཡིག་ཨིན། དངུལ་འབྲེལ་གྱི་དཔྱད་ཡིག་འདི་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལུ་ཏེ་ཆ་མེད་ཟེར་ཕུལ་ཕུལཝ་འདྲས་ལགས་མར་ལས་ལགས། ཏེ་ཆ་མེད་ཟེར་བའི་གི་ཏེ་ད་དོན་ཚན་འདི་སྦེ་དེ་སྦེ་ཕུལ་ཐབས་མི་ཆོག་ཟེར་བའི་གི་ལོ་རྒྱུས་ཅིག་ཏེ་ཐོན་སྦེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གིས་རང་གི་འགན་ཁུར་ཅིག་ལེགས་ཤོམ་སྦེ་མ་མཁྱེནམ་བཟུམ་མའི་གི་ཏེ་ཚོར་སྣང་ཅིག་ཏེ་ད་ག་ར་ལུ་བྱུང་སྲིད་ནི་མས། དེ་ཅིག་གསུང་ཚུགས་པ་ཅིན་ལགས། ད་རྒྱལ་ཡོངས་ཚོགས་སྡེ་གི་ཆེ་བསྟོད་ཅན་གྱི་འཐུས་མི་ཆ་ཁྱབ་ལུ་ང་བཅས་ཀྱིས་བློ་གཏད་དང་ཡིད་ཆེས་ཡོད། ཏེ་ཁོང་གིས་དེ་སྦེ་ཐུགས་འཆར་མ་བསྐྱེདཔ་འོང་མནོ་བཏང་མས། ཏེ་ཐུགས་འཆར་དེ་སྦེ་བསྐྱེད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ཙི་ཅིག་ང་བཅས་ར་སེམས་ཕམ་མི་གི་དང་ཏེ་ལོག་མནོ་བསམ་བཏང་དགོ་པའི་གི་ས་གོ་ཅིག་མས། ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དངུལ་གྱི་དཔྱད་ཡིག་ཚུ་ལུ་ཏེ་ཆ་མེད་བཏང་མི་ཆོག་ཟེར་བ་ཅིན་བློ་གཉིས་རྐྱབ་མས་ལགས་དེ་གིས། ལགས། ད་ཨ་ནི་ཚར་ཅིག་ང་བཅས་ར་དབྱེ་བ་དཔྱད་ད་གེ་ལགས། ད་ཆ་མེད་བཏང་མི་ཆོག་ཟེར་བ་ཅིན་བློ་གཉིས་འདི་ད་དོན་ངོ་མ་འདི་ཨིན་ཅི་མིན་ཅི་འདི་ཆ་འཇོག་གྲུབ་ར་གྲུབ་དགོ་ཟེར་བའི་ལོ་རྒྱུས་མས་པ་སྨོ་ཤིག་ལགས། ཆ་འཇོག་མ་གྲུབ་པ་ཅིན་རྩ་ཁྲིམས་ཆེན་མོ་ལས་འགལ་བའི་གི་ལཱ་ཨིན་ཟེར། དེ་འབདཝ་ལས་བརྟེན་ཆ་འཇོག་གྲུབ་ར་གྲུབ་དགོ་ཟེར། ད་ཆ་འཇོག་གྲུབ་ཐངས་འདི་གཉིས་སྦེ་ཐོན་ནི་མས་ལགས། དང་པ་འདི་གསུང་གྲོས་ར་མ་གནང་བར་ཚོགས་རྒྱན་མ་བཙུགས་པར་ཞིནམ་ལས་ཚོགས་རྒྱན་མ་བཙུགས་པར་འབད་ཞིནམ་ལས་གསུང་གྲོས་འདི་གནང་། དེ་ལས་འདི་ད་ང་བཅས་ར་ཁ་ཐུག་ལས་རྒྱབ་སྣོན་ནི་རྒྱབ་སྐྱོར་ཨིན་ཟེར་བཏང་དགོ་ནི་གི་ལམ་ཅིག་མས་པ་ལགས། གཉིས་པ་འདི་ཚོགས་རྒྱན་འདི་བཙུགས་དགོ། དེ་འབདཝ་ད་ཚོགས་རྒྱན་བཙུགསཔ་ད་རྒྱབ་སྐྱོར་མེད་ཟེར་ཏེ་བཙུགས་ར་མི་ཆོག། གཟེབ་མི་ཆོག། ཨིན་ཅི་མིན་ཅི་རྒྱབ་སྐྱོར་ཡོད་ཟེར་ཏེ་ཚོགས་རྒྱན་བཙུགས་དགོ་ཟེར། ཏེ་བློ་འདི་ཨ་ནི་གཉིས་བཟུམ་མའི་རྐྱབ་དགོ་པའི་གི་དུམ་ཁ་འབདཝ་ད་ལུ་འདི་ལུ་སྟབས་མ་བདེཝ་གཉིས་འདུག་ཟེར། ད་འདི་ག་དེ་སྦེ་སྨོ་ཟེར་བ་ཅིན་དང་པ་ར་ལགས། ཐད་རི་བ་རི་རྒྱབ་སྐྱོར་འབད་དགོ། ད་ཚོགས་རྒྱན་འདི་མ་བཙུགས་པར་ཞིནམ་ལས་དཔྱད་ཡིག་གཞན་མི་ཚུ་ག་ར་ཚོགས་རྒྱན་བཙུགས་ཏེ་ར་ཆ་འཇོག་གྲུབ་དགོ། རྒྱལ་ཁབ་ནང་འཁོད་ཀྱི་འདི་ཕར་བཞག། རྒྱལ་སྤྱི་གི་ཆིངས་ཡིག་གན་རྒྱ་ལ་སོགས་པ་ཚུ་ཡང་ཚོགས་ཁང་རང་སོ་སོ་ནང་འདི་ཚོགས་རྒྱན་བཙུགས་ཏེ་ར་ཆ་འཇོག་གྲུབ་དགོ་ལགས། དངུལ་འབྲེལ་དང་ཏེ་ཏི་རུ་གི་དཔྱད་ཡིག་འདི་ཚུ་འདི་རྒྱལ་ཡོངས་ཚོགས་སྡེ་ནང་ལུ་དབང་ཚད་མེད་པ་ལས་བརྟེན་ཏེ་གིས་ཚོགས་རྒྱན་བཙུགས་ནི་མི་འོང་བཙུགས་མི་ཆོག་ཟེར་མི་རྩ་ཁྲིམས་ནང་ཡང་མེད། ཚོགས་སྡེ་དང་ཚོགས་འདུ་གི་བཅའ་ཁྲིམས་ནང་ཡང་མེད། ཏེ་མི་མང་དངུལ་རྩིས་ཀྱི་བཅའ་ཁྲིམས་ནང་ཡང་མེད་ལགས། ཏེ་དེ་འབདཝ་ལས་བརྟེན་དམངས་གཙོ་གི་རིང་ལུགས་ནང་ལུ་དཔྱད་ཡིག་ཅིག་ཨིན་མས། དང་པ་ར་ཏི་རུ་གི་དཔྱད་ཡིག་ཨིན་མས། ཏི་རུ་གི་དཔྱད་ཡིག་འདི་ཚོགས་རྒྱན་མ་བཙུགས་པར་སྦེ་ཆ་འཇོག་གྲུབ་ནི་ཟེར་བ་ཅིན་དམངས་གཙོའི་རིང་ལུགས་དང་ཁྲིམས་ཀྱི་རིམ་གྱིས་འབདཝ་དང་འཁྲིལཝ་ད་ལུ་འོས་འབབ་ག་དེ་ཅིག་འོང་ནི་མས། མི་འོང་ལགས། ཏེ་དེ་འབདཝ་ལས་བརྟེན་ཏེ་ཚོགས་རྒྱན་འདི་བཙུགས་དགོཔ་ངེས་པར་དུ་འགྱོཝ་མས་ལགས། ད་བློ་ངོ་མ་འདི་ཆ་མེད་བཏང་ཆོག་དང་མི་ཆོག་གི་མེན་པར་ཞིནམ་ལས་ཚོགས་རྒྱན་བཙུགས་ཆོག་དང་མི་ཆོག་གི་འོང་ནི་མས་པ་ལགས། ཏེ་ང་བཅས་ཀྱིས་མཇལ་ཏེ་འབད་བ་ཅིན་དཔྱད་ཡིག་ག་ཅི་ར་འབད་དེ་འབད་རུང་ཏེ་ཚོགས་རྒྱན་འདི་ངེས་པར་དུ་བཙུགས་དགོ་ཟེར། ད་ཚོགས་རྒྱན་འདི་བཙུགས་དཔ་འདྲཝ་ཅིག་འབད་བ་ཅིན་ད་ཨིན་ཅི་མིན་ཅི་རྒྱབ་སྐྱོར་ཡོདཔ་སྦེ་ཚོགས་རྒྱན་བཙུགས་དགོ་ཟེར་བ་ཅིན་ཏེ་རྒྱལ་ཡོངས་ཚོགས་འདུ་ནང་ཏི་རུ་གི་དཔྱད་ཡིག་ག་ཅི་ར་གསུང་གྲོས་གནང་རུང་མར་འདི་དོགས་པ་ཡོད་རུང་འདྲ། ཚ་གྱང་ཡོད་རུང་འདྲ། དགག་ཆ་ཡོད་རུང་འདྲ། མེདཔ་བཟུམ་བཟོ་སྟེ་གིས་སྦེ་རྒྱབ་སྐྱོར་ཡོད་ཟེར་གནང་དགོ་པ་ཅིན་འདི་ཏེ་མར་ལུ་གསུང་གྲོས་གནང་དང་མ་གནང་ཡང་དོན་དག་ཅིག་མི་འོང་ནི་མས། ཏེ་ཚོགས་རྒྱན་བཙུགས་དགོ་པའི་གི་ལམ་ལུགས་ཨིན་པ་ཅིན་ཏེ་ཚོགས་རྒྱན་འདི་ལ་ལུ་ཅིག་གིས་རྒྱབ་སྐྱོར་ཡོདཔ་སྦེ་ཕུལ་འོང་། ལ་ལུ་ཅིག་གིས་མེདཔ་སྦེ་ཕུལ་འོང་། ལ་ལུ་ཅིག་གིས་གཟིམ་ཞུ་མི་ཡང་འོང་། ད་ལྟོ་དཔྱེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སེམས་ཤུགས་དངུལ་འབྲེལ་མཐུན་རྐྱེན་དཔྱད་ཡིག་གི་ནང་ལུ་བདུན་གྱིས་རྒྱབ་སྐྱོར་ཡོད། བརྒྱད་ཀྱིས་གཟིམ་ཞུ་ཡི། དགུ་གིས་རྒྱབ་སྐྱོར་མེདཔ་སྦེ་ལགས། དེ་འབདཝ་ལས་བརྟེན་ཆ་འཇོག་མ་གྲུབ། ད་ཨིན་ཅི་མིན་ཅི་ཆ་འཇོག་གྲུབ་དགོ་ཟེར་བ་ཅིན་ཚ་གྱང་ཡོད་རུང་ཡང་ཏེ་ད་རྒྱབ་སྐྱོར་འབད་དགོ་མ་མནོ་རུང་ཡང་འབད་དགོ་ཟེར་ཨ་ནི་མནོ་བསམ་བཏང་ཐངས་འདི་ཨ་ཙི་མི་མཛེས་ག་ཟེར་མནོ་བཏངམ་མས་ལགས། ཏེ་དང་པ་ར་ཨ་ནི་གཉིས་ཁ་གསལ་ཡོད་ལགས། དེ་ལས་ཁག་ཆེ་ཤོས་འདི་ར་དང་པ་ར་དཔྱད་ཡིག་ཅིག་ཨིན། དཔྱད་ཡིག་ཅིག་ཨིན་པ་ལས་བརྟེན་ཏེ་ང་བཅས་ར་རྩ་ཁྲིམས་ཀྱི་དགོངས་དོན་དང་འཁྲིལ་རུང་ཧེ་མ་གཞུང་སྐྱོང་དང་ལྡོག་ཕྱོགས་ཏེ་ཚར་གཅིག་མངོན་མཐོ་ཁྲིམས་ཀྱི་འདུན་ས་ལུ་རྩོད་གཞི་ཅིག་བྱུང་སྟེ་གིས་སྦེ་ཏེ་འདི་གི་ནང་ལུ་འགྲེལ་བཤད་ཀྱི་རིམ་པ་དང་འཁྲིལ་ཏེ་འབད་རུང་ཡང་དཔྱེ་འབད་བ་ཅིན་ད་ཏི་རུ་གི་དཔྱད་ཡིག་གཞན་མི་འདི་ཕར་བཞག། འཆར་དངུལ་འདི་ལགས། ད་འཆར་དངུལ་འདི་ཡང་ཏི་རུ་གི་དཔྱད་ཡིག་ཨིན། འཆར་དངུལ་འདི་ཡང་དབང་ཚད་འདི་རོགས་རྒྱལ་ཡོངས་ཚོགས་འདུ་ལུ་ཡོད། དེ་འབདཝ་ད་ལུ་ང་བཅས་ར་དཔྱད་ཡིག་གཞན་མི་ཆ་འཇོག་གྲུབ་ཐངས་ཀྱི་རིམ་པ་ཅོག་ར་འཐདཔ་སྦེ་ཨ་ནི་གོ་རིམ་འདི་མཇུག་བསྡུ་དགོ། ཏེ་མཇུག་བསྡུ་བ་གིས་མ་ཚད་མི་དབང་མངའ་བདག་རིན་པོ་ད་མཇུག་ར་མངའ་བདག་རིན་པོ་ཆེ་ལས་ཏེ་བཀའ་ཡི་གནང་བ་སྒྲོན་ནི་གི་དོན་དག་ལུ་ཡར་ཕུལ་དགོ་ཟེརཝ་ད་ལུ་ཏེ་ཏི་རུ་གི་དཔྱད་ཡིག་གི་ནང་ལུ་ཨིན་ཅི་མིན་ཅི་རྒྱབ་སྐྱོར་འབད་དགོ། དགའ་རུང་འདྲ་མ་དགའ་རུང་འདྲ་ཚ་གྱང་ཡོད་རུང་ཡང་མེདཔ་བཟུམ་བཟོ་དགོ་ཟེར། དེ་ནང་ལུ་དགག་ཆ་ཡོད་རུང་ཡང་མེདཔ་བཟུམ་བཟོ་དགོ། རྒྱབ་སྐྱོར་ཕུལ་དགོ་ཟེར་བ་ཅིན་ཏེ་དམངས་གཙོ་གི་གཞི་རྩ་དང་ར་རྟགས་མ་ཐོན་མི་གི་གཅིག། གཉིས་པ་ཟེརཝ་ད་ང་བཅས་ར་ཁྲིམས་བཟོ་ཐངས་ཀྱི་དེ་གི་ནང་ལུ་ཏེ་རྟགས་མ་ཐོན་མི་གི་གཉིས་འགྱོཝ་མས། དེ་འབདཝ་ད་ལུ་གཞི་རྩ་འདི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཆ་མེད་བཏང་ཆོག་ལགས། དངུལ་གྱི་ཏི་རུ་ག་ཅི་ར་འབད་དེ་འབད་རུང་དེའི་དོན་ཚན་འདི་ག་ཏེ་ལས་བྱུངམ་སྨོ་ཟེར་བ་ཅིན་ང་བཅས་ར་མི་དམངས་དངུལ་རྩིས་ཀྱི་བཅའ་ཁྲིམས་ Public Finance Act 2012 ཅན་མ་ལུ་འཁྲིལ་ཏེ་ཅིག་མཛད་དེ་ཡོད་པས། ཏེ་ཨ་ནི་དོན་ཚན་46པའི་གི་ལྟ་བ་དང་འཁྲིལ་ཏེ་འབད་བ་ཅིན་དོན་ཚན་ཅིག་ཡོད་པས་ལགས། རྒྱལ་ཡོངས་ཚོགས་སྡེ་གིས་ཡང་ཅིན་ཆ་འཇོག་མ་གྲུབ་པར་ཡང་ཅིན་ཨ་ནི་ལུ་ཉིན་གྲངས་ལྔ་གི་ནང་ལུ་ཚོགས་འདུ་ལུ་མ་ཕུལ་བ་ཅིན་ཏེ་ཆ་འཇོག་གྲུབ་རུང་འདྲ་མ་གྲུབ་རུང་འདྲ་ཡར་ལུ་ཕུལ་རུང་འདྲ་མ་ཕུལ་རུང་འདྲ་མ་པ་དབང་ཚད་འདི་རྒྱལ་ཡོངས་ཚོགས་འདུ་ལུ་ཡོད་ལགས། ཏེ་འདི་ང་བཅས་ཀྱིས་ཆ་འཇོག་མ་གྲུབ་རུང་གྲུབ་བཟུམ་སྦེ་ཏེ་ཁོང་གིས་རྩིས་འཇོག་འབད་ཆོག། ཨ་ནི་གི་ནང་ལུ་འདི། དེ་འབདཝ་ད་ལུ་ཚོགས་རྒྱན་བཙུགས་ཆ་འཇོག་མ་གྲུབ་པ་ཅིན་ཏེ་མ་གྲུབ་པའི་ཚོགས་རྒྱན་བཙུགས་ནི་གི་ཁེ་དབང་འདི་ཏེ་ང་བཅས་ར་མི་དམངས་དངུལ་རྩིས་ཀྱི་བཅའ་ཁྲིམས་དོན་ཚན་46པའི་གི་ལྟ་བ་དང་འཁྲིལ་ཏེ་འབད་བ་ཅིན་ཏེ་ཡོད། ཏེ་དེ་འབདཝ་ལས་བརྟེན་ད་རིས་བློ་ངོ་མ་ཅིག་ར་འདི་ཨིན་མས། ད་ནཱ་དྲི་བ་སློབ་དཔོན་འཆི་མེད་ཀྱིས་གསུངས་པའི་འབདཝ་ད་རྒྱལ་ཡོངས་ཚོགས་སྡེ་གིས་ཏི་རུ་གི་དཔྱད་ཡིག་ལུ་ཏེ་གལ་སྲིད་ག་དེམ་ཅིག་སྦེ་ཡིད་ཆེས་དང་ ཏེ་རྒྱབ་སྐྱོར་མེདཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱབ་སྐྱོར་ཡོདཔ་སྦེ་བཙུགས་དགོཔ་ཟེར་མི་འདི་ལགས། ཏེ་འདི་མེད་ཟེར་ལགས། རྒྱབ་སྐྱོར་མེདཔ་སྦེ་བཙུགས་ནི་གི་ཁེ་དབང་འདི་འཐུས་མི་རེ་རེ་ལུ་ཡང་འོང་། ཚོགས་ཁང་ལུ་ཡང་འོང་། ཨ་ནི་ཅིག་འབདཝ་ད་ལུ་འདི་རྩ་ཁྲིམས་ལས་འགལ་བའི་གི་ལཱ་འདི་རྩ་དང་པོ་ལས་ར་མེན། ཚོགས་སྡེ་གི་ཕྱག་ལཱ་འདི་ཚོགས་སྡེ་གིས་ཧ་མ་གོ་རྩ་དང་པོ་ལས་ར་མེན། ཏེ་གཙོ་བོ་ར་བློ་ངོ་མ་འདི་ཚོགས་རྒྱན་བཙུགས་ཆོག་དང་མི་ཆོག་ཟེར། ལགས། ཏེ་ང་གིས་གནས་ཚུལ་ཅིག་ཞུ་གེ། གནམ་ལོ་2008ལས་འགོ་བཙུགས་ཞིནམ་ལས་ད་རིས་ཚུན་ཚོད་འབདཝ་ད་ལུ་ཏི་རུ་གི་དཔྱད་ཡིག་གྱངས་ཁ་30ཚོགས་སྡེ་དང་ཚོགས་འདུ་གིས་ཆ་འཇོག་གྲུབ་ནུག་ལགས། ལགས། ཏེ་འདི་གི་ནང་ལུ་ཁྲལ་གྱི་དཔྱད་ཡིག་འབད་དེ་འབད་རུང་འདྲ། འཆར་དངུལ་གྱི་དཔྱད་ཡིག་འབད་དེ་འབད་རུང་འདྲ། འཆར་དངུལ་ལྷན་ཐབས་དང་ཁ་སྐོང་གི་དཔྱད་ཡིག་འབད་དེ་འབད་རུང་། ཏེ་ད་ལྟོ་ཚུན་ཚོད་འདི་ཚོགས་རྒྱན་བཙུགས་ཆོག་དང་མ་ཆོག་གི་ལོ་རྒྱུས་མ་ཐོན་ལགས། ག་ཅི་སྨོ་ཟེར་བ་ཅིན་ཏེ་ཆ་འཇོག་གྲུབ་སྟེ་ར་བཏང་། དེ་གི་ནང་ལུ་སྟབས་བདེཝ་མ་བདེཝ་ཨིན་ང་བཅས་ཀྱིས་འགྲན་བསྡུར་འབད་བཏང་། ལགས། དེ་འབདཝ་ད་ལུ་ད་རིས་ཚོགས་རྒྱན་འདི་བཙུགས། དེ་འབདཝ་ད་ཆ་འཇོག་མ་གྲུབ་ད་ལུ་བློ་འདི་དེ་སྦེ་ཐོན་ཡར་སོངམ་འོང་ནི་མས་ལགས། ལགས། ཏེ་གཙོ་བོ་ར་ཏེ་ང་བཅས་ཀྱི་སེམས་ཁར་ངེས་དགོཔ་འདི་ཏེ་དང་པ་ར་ཚོགས་རྒྱན་བཙུགས་ནི་དཔྱད་ཡིག་གུ་ཚོགས་རྒྱན་ཚོགས་སྡེ་གི་ཁ་ཐུག་ལས་བཙུགས་ནི་གི་འོས་འབབ་ཡོད་ག་མེད་ག་གསུང་གྲོས་གནང་དགོ་པས་ལགས། ལགས། ཏེ་འོས་འབབ་ཡོད་པའི་གི་ཁུངས་འདི་ང་གིས་གཉིས་ད་ཅི་ཞུ་ཡི། དེ་འབདཝ་ད་བཅུ་འདི་ཏེ་ཏི་རུ་གི་དཔྱད་ཡིག་ཅིག་རྒྱལ་ཡོངས་ཚོགས་འདུ་ལུ་དབང་ཚད་ཡོདཔ་ལས་བརྟེན་ཚོགས་སྡེ་གིས་ཆ་མེད་བཏང་ནི་དབང་ཚད་འདི་ཆ་མེད་བཏང་སྟེ་འབད་རུང་ཡང་འདི་ཁོང་གི་ཁ་ཐུག་ལས་ངོས་ལེན་མ་འབད་ནི་གི་ཁེ་དབང་འདི་ཁོང་ལུ་ཡོད། ཏེ་ཨ་ནི་འདི་ང་བཅས་ཀྱིས་ཧིང་སངས་ས་བཟོ་དགོཔ་འདི་ཁག་ཆེ་མནོ་བཏང་ཡི་ལགས། ལགས་སོ། ད་དེ་ནང་ལུ་དོ་རུང་ང་འཕྲོ་མཐུད་ར་ཞུ་གེ་ལགས། ད་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་ཕུལ་བའི་སྐབས་སུ་ལུ་དེ་ནང་ལུ་གསུང་གྲོས་ལུ་མཇལཝ་འདྲཝ་ཅིག་འབད་བ་ཅིན་ཕུལ་ཐངས་ཀྱི་རིམ་པ་ཅིག་འཛོལ་སོངམ་བཟུམ་སྦེ་ཁོང་ར་གིས་གསུང་གྲོས་དེ་སྦེ་གནང་ས་མཇལ་ཡི། ད་ཡར་འགོ་རྒྱན་ནང་ར་འཛོལ་སོངམ་བཟུམ་སྦེ་ལགས། ཏེ་མར་ལས་འགོ་རྒྱན་ཕུལ་བཏང་མི་ག་ལས་ཏེ་ད་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་འདི་ཏེ་ད་ཆ་མེད་ཨིན་ཟེར་རྒྱལ་ཡོངས་ཚོགས་སྡེ་ཁ་ཐུག་ལས་དེ་སྦེ་བཏང་ད་ནུག་ཟེར། ཏེ་ཁོང་གི་རེ་བ་ལས་འབད་བ་ཅིན་ཏེ་ད་ཆ་མེད་ཀྱི་གྲོས་འབུལ་ཟེར་བཙུགས་དགོ་པས་ཟེར། ད་ཨ་ནི་སྦེ་ཏེ་ད་གྲོས་འབུལ་མ་བཙུགསཔ་ལས་བརྟེན་ཏེ་གིས་སྦེ་ཏེ་ཆ་མེད་ཨིན་ཟེརཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་ལུ་ཐད་ཀར་དུ་ཏེ་ད་ཆ་མེད་བཏང་ནི་གི་དབང་ཚད་མེད། གྲོས་འབུལ་སྦེ་འོང་དགོ་ཟེར་བའི་གི་ཏེ་ལོ་རྒྱུས་འདྲཝ་མ་འདྲཝ་སྦེ་ཐོན་ས་མཇལ་ཡི། ད་དེ་ག་ཅི་ཁྱད་པར་བཟོ་ཚུགས་པས་ན་ལགས། གྲོས་འབུལ་དང་ཆ་མེད་གཉིས་ཀྱི་བར་ན་ལུ། ལགས་སོ། ད་འདི་ཐད་ཀར་མ་ཞུ་བའི་ད་ཅི་བློ་ཅིག་ལུས་ཏེ་འདུག། ཏེ་འདི་ཞུ་ད་གེ། རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་ལོ་ངོ་དགུ་གི་རིང་ལུ་དངུལ་དང་འབྲེལ་བའི་གི་དཔྱད་ཡིག་ད་30དེ་ཅིག་གུ་ཚོགས་རྒྱན་བཙུགས་ཅི། 29དེ་ཅིག་ཆ་འཇོག་གྲུབ་ཅི་ལགས། ཏེ་རྒྱལ་ཡོངས་ཚོགས་སྡེ་གིས་འབད་དེ་འབད་རུང་ཡང་འཆར་དངུལ་ལོ་ཏི་རུ་གི་དཔྱད་ཡིག་ལོ་ཟེར་མི་ཚུ་རྒྱལ་ཁབ་དང་མི་སེར་ལུ་ཕན་པའི་གི་དཔྱད་ཡིག་ཅིག། གཉིས་པ་ཟེརཝ་ད་གཞུང་གི་སྲིད་བྱུས་ཀྱི་ཐབས་དང་གནས་སྐབས་ངོ་མ་ཅིག་འདི་དཔྱད་ཡིག་ཏི་རུ་གི་དཔྱད་ཡིག་དང་འཆར་དངུལ་ཚུ་འབད་དོ་བ་ལགས། ཏེ་ཨ་ནི་ཚུ་ལུ་འདི་ཐབ་ཐོབ་སྦེ་མནོ་བསམ་མ་བཏང་པར་སྦེ་དཔྱད་ཞིབ་མ་འབད་བར་འབད་ཞིན་ན་ཏེ་དགག་བྱ་རྐྱབ་ར་མི་རྐྱབ་ལགས། ཏི་རུ་གི་དཔྱད་ཡིག་ཅིག་ལུ་ཆ་འཇོག་མ་གྲུབ་ད་ལུ་ཏེ་མནོ་བསམ་བརྒྱ་བསམ་སྟོང་བསམ་བཏང་ཞིན་ན་ཞིབ་འཚོལ་གྲོས་བསྟུན་ལེགས་ཤོམ་སྦེ་འབད་ཞིན་ན་ལས་རྐྱངམ་ཅིག་དོགས་པ་དེ་མ་པ་ར་སེལ་མ་ཚུགས་པར་ཡོད་པ་ཅིན་རྐྱངམ་ཅིག་གནས་སྟངས་ཤརཝ་སྲིད་ནི་མ་གཏོགས་ཏེ་གཞུང་ལུ་དགའཝ་དང་མ་དགའཝ་གི་ཞག་དང་ཞོགས་ཁ་ལས་ཚོགས་འདུ་ལུ་གྱི་ཞབས་ཡོདཔ་དང་མེདཔ་གི་ཞོགས་ཁ་ལས་ཨའོ་ཏི་རུ་ཅིག་ཡོད་མས། ད་རིས་གོ་སྐབས་ཅིག་འདུག། ཏེ་ང་བཅས་ཀྱིས་བཀག་ད་གེ་ཟེར་མི་དེ་བཟུམ་ཟེར་ཡང་མ་ཟེར། ཟེར་ཡང་མི་ཟེར། ཟེར་ནི་ཡང་མི་འོང་། ཐད་རི་བ་རི་གི་གནས་སྟངས་གུ་ཕོག་སྦེ་ད་རིས་ཀྱི་གནས་སྟངས་སྐབས་སུ་བབ་པ་བཟུམ་མཇལ་ཏེ་ཡར་སོང་པ་ཅིན་ཏེ་ཨ་ནི་བཟུམ་འབྱུང་སྲིད། ཏེ་འདི་ང་བཅས་ར་ད་རིས་འགོ་དང་པ་བྱུང་སྦེ་འབདཝ་ད་ཨ་ཙི་ཅིག་རྣམ་རྟོག་ལང་དགོཔ་དང་ཏེ་ཐུགས་ཚ་གྱང་བཞེས་དགོཔ་འདི་བདེན། དེ་འབདཝ་ད་ལུ་ད་ཡར་ཕུལ་ཐངས་ཀྱི་ལམ་ལུགས་ཀྱི་སྐོར་ལས་ད་ལྟོ་ནཱ་སློབ་དཔོན་འཆི་མེད་ཀྱིས་གསུངས་གནང་མི་འདི་ལགས། ད་འདི་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་བར་ན་དཔྱད་ཡིག་ཆ་འཇོག་གྲུབ་སྦེ་གཅིག་གིས་གཅིག་ཚོགས་ཁང་ལུ་ཕུལ་བཏངམ་ད་ལུ་དུས་ཚོད་ཀྱི་ཉིན་གྲངས་ཀྱི་ཁ་བྱང་འབད་དེ་འབད་རུང་འདྲ། ཕུལ་ཐངས་འབད་དེ་འབད་རུང་འདྲ། ཏེ་ག་ར་རྩ་ཁྲིམས་ཀྱི་རྩ་ཚན་13པ་དང་འཁྲིལ་དགོ་ལགས། དེ་ནང་ལུ་ཧིང་སངས་ས་སྦེ་ཡོད་ཟེར་ལགས། ཏེ་འདི་གི་ནང་ལུ་འབད་དེ་འབད་བ་ཅིན་ཏི་རུ་གི་དཔྱད་ཡིག་མེན་མི་འདི་ཚུ་འདི་ཨ་ནི་སྦེ་ཕུལ་དགོ། ཏི་རུ་གི་དཔྱད་ཡིག་ཨིན་མི་འདི་ཚུ་འདི་ཨ་ནི་སྦེ་ཕུལ་ནི་མི་འོང་ཟེར་བའི་གི་ཁ་གསལ་མེད་ལགས། ཏེ་ཨིན་དེ་འབད་རུང་ང་བཅས་ར་ཚོགས་སྡེ་དང་ཚོགས་འདུ་གི་བཅའ་ཁྲིམས་དངུལ་རྩིས་ཀྱི་མི་མང་དངུལ་རྩིས་ཀྱི་བཅའ་ཁྲིམས་ཀྱི་ནང་ལུ་ཨ་ཙི་རེ་ཁ་གསལ་ཏེ་ཡོད་པས། དེ་གི་ནང་ལུ། ལགས། ཨིན་དེ་འབད་རུང་ཏེ་བློ་ངོ་མ་འདི་ཧེ་ཏ་འདི་ང་བཅས་ར་གདོང་ཤོག་དང་ཕོར་ཝར་ཌིང་ལེ་ཊར་ཟེར་མས་པ་སྨོ་ལགས། ལགས། ད་ཨ་ནི་གི་ཧེ་ཏ་འདི་འདི་གུ་ཚད་བཞག་སྦེ་ཏེ་དོན་ངོ་མ་འདི་མ་པ་འདི་གི་ནང་ལུ་ད་ལྟོ་ཟེར་ཏེ་ཡང་མེད། ཟེར་ཡོད་དེ་འབད་རུང་བློ་འདི་ཧེ་ཏ་འདི་གུ་མེན་ལགས། ལགས། བློ་ངོ་མ་འདི་ད་དཔྱད་ཡིག་འདི་གུ་གསུང་གྲོས་གནང་དགོ་པས་ལགས། ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཡར་ལུ་ཕུལཝ་ད་ད་ཅི་ཞུ་དོ་བཟུམ་སྦེ་ད་འདི་གི་ནང་ལུ་མ་དགའཝ་ཡོད་དེ་འབད་རུང་བསམ་མ་བཟོདཔ་ཡོད་དེ་འབད་རུང་དགག་བྱ་ཡོད་དེ་འབད་རུང་ཨ་བསམ་པ་བཟོ་ཅི། འདི་གི་ནང་ལུ་ད་ཁྱད་མི་བཏུབ་པས་ཟེར། ཏེ་འགྲན་བསྡུར་སྦེ་རྐྱངམ་ཅིག་སྦེ་ཕུལ་དགོ་ཟེར་བ་ཅིན་ཏེ་ང་བཅས་ཚོགས་སྡེ་འདི་དཔྱེ་འབད་བ་ཅིན་ཚོགས་འདུ་གི་ར་བར་སི་ཊེམཔ་ཟེར་མས་པ་ཨིང་ལིཤ་ནང་སྨོ་ལགས། ཏེ་ཡར་ག་ན་བཀའ་གནང་ལགས་སོ་ཞུ་མི་ཏེ་ཡར་ལས་ཐུགས་བཞེད་འདི་དེ་སྦེ་མི་འོང་། མ་པ་ད་ལྟོ་ང་གིས་ལགས། སྐབས་སུ་བབ་པ་གི་བློ་སྦེ་ཞུ་ཡི། ཏེ་རོགས་ཡར་ཆེ་བསྟོད་ཅན་གྱི་འཐུས་མི་ཆ་ཁྱབ་ཀྱིས་དེ་སྦེ་འདི་ཐུགས་བཞེད་མི་གནང་དོ། ཏེ་ང་བཅས་ཀྱིས་འབད་དེ་འབད་རུང་ཡར་ལུ་ཕུལཝ་ད་ལུ་ཏེ་ཏི་རུ་ད་རིས་ཀྱི་དངུལ་འབྲེལ་སེམས་ཤུགས་ཀྱི་དཔྱད་ཡིག་གི་ནང་འབད་དེ་འབད་བ་ཅིན་ཏེ་འདི་གི་ནང་ལུ་ཆ་འཇོག་མ་གྲུབ་ཟེར། མ་གྲུབ་མི་གི་དོན་ཚན་འདི་དགག་བྱ་འདི་ལགས། ཨིང་སྐད་ནང་འབད་བ་ཅིན་ཨོབ་ཇེག་ཤཱནསི་འདི་ཏེ་འདི་ལས་བརྟེན་ཏེ་ཨིན་ཟེར། སྤྱིར་བཏང་གི་དགག་བྱ་བཞི། དམིགས་བསལ་གྱི་དགག་བྱ་10དེ་ཅིག། ཏེ་ཨ་ནི་འདི་རྒྱལ་ཡོངས་ཚོགས་འདུ་གིས་ ལོག་སྟེ་བསྐྱར་གྲོས་གནང་བའི་གི་ནམ་དུས་ལུ་ལགས་ལོག་རི་ཌི་ལི་བ་རེ་ཤཱན་ཟེར་མར་ལས་ཡར་ཕུལ་བཏངམ་ད་ཚར་གཅིག་གསུང་གྲོས་གནང་དགོ། ཏེ་གནངམ་ད་ལུ་ཝའི་དགག་བྱ་རེ་རེ་བཞིན་དུ་སྦེ་རོགས་དམིགས་བསལ་སྤྱིར་བཏང་གི་ཨ་ནི་ཅིག་འདུག་མས། ཏེ་འདི་ངོས་ལེན་ཡོད་ག་མེད་ག་ཟེར། དམིགས་བསལ་གྱི་དགག་བྱ་ཨ་ནི་བཟུམ་ཅིག་འདུག་མས། ཏེ་ཚོགས་འདུ་གི་ངོས་ལེན་ཡོད་ག་མེད་ག་གསུང་གྲོས་གནང་ཕྱག་ཡར་སེང་སྦེ་ཏེ་ངོས་ལེན་སྒྲུབ་དགོ་པའི་གི་རེ་བ་དང་ཏེ་ལམ་ལུགས་ཀྱི་དེ་སྦེ་ཨིན་ཟེར་ར་མནོ་བཏང་པས་ལགས། ཏེ་མར་ལས་ཕུལཝ་ད་ཨིན་ཅི་མིན་ཅི་འགྲན་ཟླ་སྦེ་ར་ཕུལ་དགོ། དགག་བྱ་ཡོད་ག་འདི་ཕུལ་མི་ཆོག་ཟེར་བ་ཅིན་འདི་ཏེ་འདི་ང་བཅས་ཀྱི་ཁ་ཐུག་ལས་སྦེ་ཏེ་ཁྲི་འཛིན་ང་ར་གི་ཁ་ཐུག་ལས་མཇལ་ཏེ་འབད་བ་ཅིན་ཏེ་འོས་འབབ་མེདཔ་སྦེ་ར་འགྱོཝ་མས་ལགས། ཏེ་ཕུལཝ་ད་ལུ་ལ་ལུ་ཅིག་འགྲན་ཟླ་སྦེ་ཕུལ་འོང་། ད་ལྟོ་ཚུན་ཚོད་དཔྱད་ཡིག་ཏི་རུ་གི་དཔྱད་ཡིག་ལགས་ཁལ་གཅིག་དགུ་གུ་འགྲན་ཟླ་སྦེ་ཕུལ་ཡི་ལགས། ད་རིས་ཀྱི་ཐད་དུ་ལྷོདཔ་ད་ལུ་ཏེ་དགག་བྱ་སྦེ་ཕུལ་དགོཔ་རོགས་ཆེ་བསྟོད་ཅན་གྱི་འཐུས་མི་ཚོགས་སྡེ་གི་ཁ་ཐུག་ལས་ཏེ་དགག་བྱ་སྦེ་ཕུལ། དེ་འབདཝ་ད་དགག་བྱ་རྐྱངམ་ཅིག་ཡང་མེད་དོ་ལགས། འདི་ལེགས་ཤོམ་སྦེ་མཇལ་དང་མ་མཇལ་གྱི་ཁྱད་པར་ཨིན་ལགས། ཏེ་འདི་གི་ནང་ལུ་དགག་བྱ་འབད་དགོ་མི་དོན་ཚན་ཨ་ནི་ལས་བརྟེན་ཏེ་ཨིན། དེ་འབདཝ་ད་བསྒྱུར་བཅོས་འབད་དཔ་འདྲཝ་ཅིག་འབད་བ་ཅིན་གཤམ་གསལ་ལྟར་དུ་འབད་དགོཔ་འདུག་ཟེར་ཨ་ནི་འགྲན་ཟླ་སྦེ་ཡོད་པས་ལགས། ལགས། དགག་བྱ་གི་ཁུངས་དེ་ལས་ཡར་རྒྱལ་ཡོངས་ཚོགས་འདུ་ནང་ངོས་ལེན་འབད་ནི་ཨིན་པ་ཅིན་ང་བཅས་ཀྱིས་བལྟ་སྟེ་འབད་བ་ཅིན་འཕྲི་སྣོན་དང་བསྒྱུར་བཅོས་ཨ་ནི་སྦེ་འབད་བ་ཅིན་ཟེར་དོན་ཚན་ཚུ་ཧིང་སངས་ས་དེ་སྦེ་ཏེ་བཀོད་དེ་ཡོད། ཏེ་འདི་ག་དེ་སྦེ་གཟིགས་ཅི་ག་མ་གཟིགས་ག་འདི་ང་གིས་ཞུ་ནི་མེད། ཏེ་ག་ཅི་སྨོ་ཟེར་བ་ཅིན་ཡར་ཚོགས་འདུ་གི་ལམ་ལུགས་ཀྱི་ནང་ལུ་ང་བཅས་ཀྱིས་གུས་ཞབས་མེདཔ་སྐྱོན་བརྗོད་སྦེ་ཏེ་རྩ་དང་སྤུ་ལས་ཞུ་ནི་མེད། ཁོང་གིས་འབད་དེ་འབད་རུང་ཡང་ཞུ་ཞུ་ཡང་མེད། ཞུ་དོ་ཡང་མི་རུང་ཟེར་ཚོགས་ཁང་གཅིག་གིས་གཅིག་ལུ་གུས་ཞབས་དང་བློ་གཏད་དེ་འགོ་བཙུགསཔ་ད་ར་ཞུ་དོ་བཟུམ་སྦེ་ཨ་ནི་ཅིག་དགོ་ཟེར་བའི་ལོ་རྒྱུས་ཨིན་ལགས། ལགས་སོ། ཅིག་ཨ་ནི་ལགས། ད་ང་བཅས་ཀྱི་ལོ་རྒྱུས་ལུ་ཉན་ནཱ་གིས་གསུངས་མི་ལུ་ཏེ་ད་ང་བཅས་ཀྱིས་ཉན་སྨོ་ལགས། དེ་ལས་དེ་བཟུམ་ར་ང་བཅས་ར་རྒྱལ་ཡོངས་ཚོགས་འདུ་གི་ཚོགས་ཁང་དེ་ནང་ལུ་གསུང་གྲོས་གནང་མི་དེ་ལུ་ཉན་སྦེ་འབདཝ་ད་ལུ་གཅིག་གིས་རྩ་ཁྲིམས་ཆེན་པོ་གུ་ལུ་གཞི་བཟུང་སྟེ་སྦེ་ཏེ་ད་རྒྱལ་ཡོངས་ཚོགས་སྡེ་ལུ་འགན་ཁུར་དང་དབང་ཚད་དེ་བཟུམ་མེད་ཟེར་བའི་གི་གསུང་གྲོས་གནང་དགོཔ་དེ་རྩ་ཁྲིམས་ཆེན་པོ་ལུ་གཞི་བཟུང་སྟེ་སྦེ་ཡོདཔ་དེ་གུ་བཤད་དེ་སྦེ་གསུང་གྲོས་གནང་། ཏེ་རྒྱལ་ཡོངས་ཚོགས་སྡེ་གི་ནང་ལས་འབད་བ་ཅིན་ད་ལྟོ་ནཱ་མི་རྗེ་ཁྲི་འཛིན་ཁ་ཐུག་ལས་འབད་བ་ཅིན་ཏེ་དངུལ་རྩིས་ཀྱི་བཅའ་ཁྲིམས་གུ་ལུ་གཞི་བཞག་སྟེ་སྦེ་གསུང་གྲོས་གནངམ་ད་ལུ་ཡོདཔ་བཟུང་སའི་གི་ས་གོ་དེ་རེ་རེ་གིས་སོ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 ་སྦེ་བཟུང་དཔ་ལས་བརྟེན་ཏེ་སྦེ་ལོ་རྒྱུས་འདྲཝ་མ་འདྲཝ་ཐོན་མི་གི་གནད་དོན་དེ་དེ་ལས་བརྟེན་ཏེ་སྦེ་འགྱོཝ་མེན་ན་མནོ་བའི་དོགས་པ་ས་མི་ཐོན་ནི་མས། ད་ལྟོ་ཡོདཔ་ཤོད་ས་དེ་ག་ཅི་ར་འབད་དེ་འབད་རུང་དོན་མཐར་ཐུག་དེ་ཁྲིམས་ཀྱི་མ་རྩ་ཁྲིམས་ཆེན་མོ་ཨིན། ཏེ་དེ་ལུ་ར་མཐར་ཐུག་དགོ་ཟེར་ལགས། དེ་འབདཝ་ད་ལུ་ད་ལྟོ་ཏེ་ང་བཅས་ར་མི་དམངས་དངུལ་རྩིས་ཀྱི་བཅའ་ཁྲིམས་འབད་རུང་ཚོགས་སྡེ་དང་ཚོགས་འདུ་གི་བཅའ་ཁྲིམས་འབད་དེ་འབད་རུང་འབྱུང་ས་དེ་རྩ་ཁྲིམས་ཆེན་མོ་ལས་ར་ཨིན། ཏེ་རྩ་ཁྲིམས་དང་མ་འཁྲིལ་བ་ཅིན་དེ་ནུས་མེད་དང་དོན་ཐོག་སྦེ་རྩ་ཁྲིམས་ཀྱི་དེ་ར་ཁྱབ་དབང་ཆེཝ་སྦེ་ང་བཅས་ཀྱིས་ཆ་བཞག་དགོ་ལགས། ཏེ་ད་ལྟོ་ང་བཅས་ར་གིས་གསུང་གྲོས་ཕུལཝ་ད་ལུ་ཏེ་དོན་རེ་རེ་གུ་ཅིག་རྩ་ཁྲིམས་གུ་དང་ཅིག་ཏེ་བཅའ་ཁྲིམས་གཞན་མི་གུ་དེམ་བཞག་དོ་བཟུམ་སྦེ་ཡར་འགྱོཝ་མས། ཏེ་འདི་རྩ་དང་སྤུ་ལས་ར་མེན་ཟེར་མནོ་བཏངམ་མས་ལགས། ཏེ་ང་གིས་གོ་དོ་བཟུམ་སྦེ་དེ་འབད་བ་ཅིན་དང་པ་ར་ལགས། ཏེ་འདི་ད་ཅི་འགོ་བཙུགསཔ་ད་ར་ང་གིས་ཞུ་མི་འདི་འདི་ཨིན། རྩ་ཁྲིམས་དང་འཁྲིལ་ཏེ་གིས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏི་རུ་གི་དཔྱད་ཡིག་དང་འཆར་དངུལ་ལ་སོགས་པ་འདི་རྒྱལ་ཡོངས་ཚོགས་འདུ་ལུ་དབང་ཚད་ཡོད་ཁེ་དབང་ཡོད་ཟེར་མི་ཚོགས་སྡེ་ནང་ལུ་དོགས་པ་རྩ་དང་སྤུ་ལས་ར་མེད། ལགས། ཏེ་འདི་ང་བཅས་ཀྱིས་མ་ཤེསཔ་བཟུམ་དང་ཏེ་དེ་བཟུམ་མའི་གི་གསུང་གྲོས་ཡང་མ་གནངམ་འོང་ལགས། ཏེ་ཁོང་གིས་འབད་དེ་འབད་རུང་ད་ག་ཅི་སྨོ་ཟེར་བ་ཅིན་ད་ཅི་ཞུ་ཡི། ཏེ་ཏི་རུ་གི་དཔྱད་ཡིག་30་དེ་ཅིག་ད་ལགས། ལོ་དགུ་གི་ནང་ལུ་གསུང་གྲོས་གནངམ་མས། ཏེ་རོགས་ཚོགས་འདུ་གི་ཁ་ཐུག་ལས་ང་བཅས་ཀྱིས་གྲོས་འདེབས་ལ་ལུ་ངོས་ལེན་མཛད་ཅི། ལ་ལུ་མ་མཛད། ཏེ་ཝའི་ཏེ་ག་ར་ངོས་ལེན་མཛད་དགོ། འདི་ང་བཅས་ཀྱིས་སྤྱི་ཚོགས་ལྷན་བཞུགས་ནང་གནང་དགོ་ཟེར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཞུ་ཞུཝ་མེད་པ་ལགས། ལགས། ག་ཅི་སྨོ་ཟེར་བ་ཅིན་རྩ་ཁྲིམས་ཀྱི་དོན་འདི་ར་སྤྱི་བོར་བཀུར་ཏེ་གིས་སྦེ་ཏེ་ཏི་རུ་གི་དཔྱད་ཡིག་གི་ནང་ལུ་ང་བཅས་ཀྱིས་དགག་བྱ་ཕུལ་ཆོག། གྲོས་འདེབས་ཕུལ་ཆོག། ངོས་ལེན་ན་མི་ལེན་ན་འདི་རྒྱལ་ཡོངས་ཚོགས་འདུ་ནང་ལུ་ཡོད་ཟེརཝ་ད་ཨ་ནི་ནང་ལུ་རྩ་ཁྲིམས་ཀྱི་རྩོད་པ་མེད་ལགས། ཏེ་མ་པ་བསམ་བཟོ་དང་མ་བཟོ་ཏེ་ད་རིས་འགོ་དང་པ་ཏི་རུ་གི་དཔྱད་ཡིག་ཅིག་གུ་རྒྱབ་སྣོན་ཆ་འཇོག་མ་ཐོབ་ད་ལུ་ཏེ་ཐུགས་རེ་རྣམ་རྟོག་ལངས་སྦེ་ཏེ་ཨ་ཙི་ཅིག་ཡོདཔ་ཨ་ནི་བཟུམ་གུ་ལས་བཤད་དེ་གིས་སྦེ་ཏེ་ཞུ་ཡར་སོངམ་འོང་མནོཝ་མས། ཏེ་ང་གིས་འདི་གསུང་གྲོས་ལེགས་ཤོམ་སྦེ་ཡང་མ་མཇལ། ཡར་ལུ་བཅའ་སྒྲིག་གནང་བའི་གི་ནམ་དུས་ལུ་ཏེ་རྩ་ཁྲིམས་ལུ་སྤྱི་བོར་བཀུར་ཏེ་གིས་སྦེ་ར་ཏི་རུ་གི་དཔྱད་ཡིག་འདི་རྒྱལ་ཡོངས་ཚོགས་འདུ་ལུ་དབང་ཚད་ཡོད། ཡོདཔ་འདི་རྒྱལ་ཡོངས་ཚོགས་སྡེ་གིས་ཤེས། ཁྲི་འཛིན་ང་རྐྱངམ་ཅིག་གིས་མེན། ཤེསཔ་ད་རིས་ལོ་གཅིག་གིས་མེན། ལོ་དགུ་ཤེས་ཏེ་ར་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་འདི་གི་སྐོར་ལས་འདི་གཅིག་གིས་གཅིག་དྲན་གསོ་འབད་དགོཔ་མེད་ལགས། ཡར་གིས་འབད་རུང་ང་བཅས་ལུ་གསུང་དགོཔ་མེད། ང་བཅས་ཀྱིས་འབད་རུང་ཡར་ལུ་ཡང་ཞུ་དགོཔ་མེད། ཏེ་དེམ་ཅིག་འདི་བློ་གཏད་ཡིད་ཆེས་དགོ་པ་ལགས། ག་ཅི་སྨོ་ཟེར་ལཱ་འབད་དེ་ལོ་དགུ་འགྱོཝ་མས། དམངས་གཙོའི་གི་རིང་ལུགས་མས། ཏེ་ནཱ་ཏེ་ནི་ལས་ད་ང་བཅས་ག་ར་ཧེ་མ་ཉམས་མྱོང་མེད་དེ་འབད་རུང་ཏེ་ད་ཨ་ཙི་རེ་ཤུམ་ཅིག་ཏེ་ལཱ་འབད་འཕྲོ་གི་ཏེ་པི་རེ་སི་ཌེནཊ་ཟེརཝ་མས། ཧེ་མ་གི་ལོ་དགུ་གི་དཔེ་བལྟ་སྟེ་འབད་རུང་ཏེ་འདི་གི་ནང་ལུ་འདི་ཏེ་སྟབས་བདེཝ་མ་བདེཝ་མེད། ད་ངོ་མ་ར་ཏི་རུ་གི་དཔྱད་ཡིག་ཨིན། དབང་ཚད་ཚོགས་འདུ་ལུ་ཡོད། དེ་འབདཝ་ད་རྒྱལ་ཡོངས་ཚོགས་འདུ་ནང་ལུ་དབང་ཚད་ཡར་ཡོད་དེ་འབད་རུང་ཡང་ཚོགས་འདུ་གི་ནང་ལུ་ཚོགས་རྒྱན་བཙུགས་ཆོག་དང་མི་ཆོག་གི་གསུང་གྲོས་མེད་པ། དེ་འབདཝ་ད་ད་ལྟོ་ཨ་ནི་ལས་འབྱིག་སྟེ་གིས་སྦེ་ཆ་འཇོག་འདི་མ་གྲུབ་འདི་མ་པ་ར་འབད་ནི་སྨོ། ཨིན་ཅི་མིན་ཅི་གྲུབ་དགོ། ཨ་ནི་འདི་རྩ་ཁྲིམས་ལས་འགལཝ་མས་ཟེར། ད་བློ་འདི་ཡར་གོ་རིམ་དང་འཁྲིལ་ཏེ་འབད་བ་ཅིན་ད་མཐོ་གཏོད་ཀྱི་འདི་རྩ་ཁྲིམས་ལུ་རྩོད་པ་ར་མེད། ང་བཅས་གཉིས་ཆ་ར་གིས་ཡོད་ཅི། ད་མར་ལུ་ལྷོདཔ་ད་ལུ་གོ་བ་ལེན་ཐངས་ཀྱི་ནང་ལུ་དེ་སྦེ་འགྱོ། ཏེ་ང་བཅས་ཀྱིས་འདི་རྩ་ཁྲིམས་དང་འཁྲིལ་ཏེ་འབད་རུང་དམངས་གཙོའི་གི་མི་དམངས་དངུལ་རྩིས་ག་ཅི་ལོ་ལགས། ད་ལོ་མང་སྦེ་འབདཝ་ད་འདི་ཡང་ཐོག་ཏུ་ར་ལུས་མས། མི་དམངས་དངུལ་རྩིས་ཀྱི་བཅའ་ཁྲིམས་དང་འཁྲིལ་ཏེ་འབད་རུང་ཡང་ཏེ་གསུང་གྲོས་ཡང་གནང་དགོ། དཔྱད་ཡིག་གཞན་མི་བཟུམ་སྦེ་དོན་ཚན་རེ་རེ་སྦེ་གསུང་གྲོས་གནང་དགོ། ཏེ་རྒྱབ་སྐྱོར་ཡོད་རུང་འདྲ་མེད་རུང་འདྲ་ཚོགས་རྒྱན་བཙུགས་ར་བཙུགས་དགོ། ལགས། ཏི་རུ་གི་དཔྱད་ཡིག་ཅིག་འབདཝ་ལས་བརྟེན་ཏེ་གིས་རྒྱལ་ཡོངས་ཚོགས་སྡེ་གིས་མནོ་བསམ་བརྒྱ་བསམ་སྟོང་བསམ་བཏང་འདི་གི་ནང་ལུ་རྒྱབ་སྐྱོར་ད་དགོ་དང་མི་དགོ་ཟེར་བཙུགསཔ་ད་ལུ་ ལོ་29 ལོ་དགུ་གི་ནང་ལུ་དཔྱད་ཡིག་འདི་ལུ་རྒྱབ་སྐྱོར་ཕུལ་ནུག། ཐེངས་དང་པ་ཅིག་ལུ་རྒྱབ་སྐྱོར་ཕུལ་མ་ཚུགསཔ་ད་ཏེ་གསུང་གྲོས་ར་མ་གནང་། དོན་ཚན་ཚུ་དབྱེ་བ་ར་མ་ཕྱེ། ཏེ་དེ་བཟུམ་སྦེ་འབད་བའི་གི་ལཱ་འདི་རྩ་དང་སྤུ་ལས་ར་མི་འོང་། མི་མང་གིས་འབད་དེ་འབད་རུང་འདི་ཐུགས་ཀྱི་དོགས་པ་བཞེས་ཡང་མི་བཞེས། ཏེ་འདི་མ་བཞེསཔ་འོང་ཟེར་མནོ་བཏངམ་མས་ལགས། ལགས་སོ། མི་རྗེ་ད་ཅི་ཨ་ནི་ཞུ་དགོ་ནི་མས་ལགས། ད་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་རྒྱལ་ཡོངས་ཚོགས་འདུ་གི་ཏེ་ང་བཅས་ར་དངུལ་འབྲེལ་གྱི་དཔྱད་ཡིག་དང་ཏི་རུ་གི་དཔྱད་ཡིག་འདི་ཚུ་ནང་ལུ་ཏེ་ད་ཆ་མེད་བཏང་ནི་དང་དེ་ལས་འདི་ཚུ་མེད། ཏེ་རོགས་ཡར་ལས་ཆ་འཇོག་གྲུབ་མི་འདི་ར་ལོག་མར་ལས་བསྐྱར་ཞིབ་འབད་དེ་སྦེ་ཡར་ཕུལ་ད་རུང་ཏེ་དེ་གུ་ར་གཞི་བཞག་སྟེ་སྦེ་ཆ་འཇོག་གྲུབ་པ་ཅིན་ཆ་འཇོག་ཆ་འཇོག་མ་གྲུབ་པ་ཅིན་ཆ་མེད་སྦེ་ཆ་མེད་པར་འགྱོ་དགོ་པའི་གཞི་བཞག་སྦེ་ཡར་སོང་འབད་བ་ཅིན་ཏེ་དངུལ་འབྲེལ་དང་འབྲེལ་བའི་གི་དང་ཏི་རུ་དང་འབྲེལ་བའི་གི་ཏེ་གསུང་གྲོས་གནང་གནངམ་ད་དཔྱད་ཡིག་འབད་རུང་འདྲ་བཅའ་ཁྲིམས་འབད་རུང་འདྲ་རྒྱལ་ཡོངས་ཚོགས་སྡེ་ནང་བཙུགས་དགོཔ་ཅིག་འདུག་ག་ཟེར་མི་ཅིག་ལགས། དུས་ཚོད་འཕྲོ་བརླག་བཟུམ་མེད་པ་ལགས། ག་ཅི་སྨོ་ཟེར་བ་ཅིན་མར་ལུ་གསུང་གྲོས་ག་དེ་སྦེ་གནང་ཏེ་ནཱ་གིས་གསུང་དོ་ལགས། ཏེ་དཔྱད་ཡིག་30་དེ་ཅིག་ཏེ་མར་ལྷོད་པའི་ནང་ལས་ད་རེས་རྒྱལ་རབས་དང་ལྡན་པའི་གི་ལོ་རྒྱུས་བཟུམ་ཅིག་སྦེ་ཏེ་ཅིག་རྐྱངམ་ཅིག་ཆ་མེད་སྦེ་མར་ལས་ཕུལ་མི་འདི་ཏེ་རྒྱབ་སྐྱོར་མེདཔ་སྦེ་ཆ་མེད་སྦེ་ཕུལ་མི་འདི་ཏེ་ལོག་ཡར་ལྷོད་པའི་སྒང་ལས་ཏེ་རོགས་ཡར་ཚོགས་རྒྱན་བཙུགས་ཏེ་ད་རྒྱལ་ཡོངས་ཚོགས་འདུ་ནང་ལྷོད་པའི་སྒང་ལས་ཏེ་མར་གྱི་གསུང་གྲོས་འདི་བཅུད་ག་ནི་མིན་འདུག་སྨོ་ཤིག་ལགས། ཏེ་རོགས་ཧེ་མ་གསུང་གྲོས་གནང་དོ་བཟུམ་ར་ཆ་འཇོག་གྲུབ་སྟེ་ར་ཡར་ནུག། ཨ་ནི་འབདཝ་ད་ལུ་ཏེ་མར་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཆེ་མཐོ་ཅན་གྱི་འཐུས་མི་འོས་གཞི་25་དེ་ཅིག་ཏེ་ཁྲི་འཛིན་གྱིས་གཙོས་པའི་25་དེ་ཅིག་གསུང་གྲོས་གནམ་མེད་ས་མེད་ཉིནམ་ལས་ཅིག་དེ་སྦེ་གནང་སྟེ་སྦེ་ཏེ་མཇུག་ར་ཏེ་ཡར་ལྷོད་པའི་སྒང་ལས་རོགས་ཁོང་ར་ཧེ་མའི་གུ་ཆ་འཇོག་གྲུབ་སྟེ་སྦེ་ཡར་སོང་བ་ཅིན་མར་ཕུལ་དགོཔ་ར་མིན་འདུག་མེན་ན་ལགས། དབང་ཚད་མེད་པ་ཅིན་མར་ར་འོང་དགོཔ་མེད་བཟུམ་ཅིག་སྦེ་དེ་སྦེ་འགྱོཝ་མས་པ་ལགས། ད་སྤྱིར་བཏང་གི་གོ་བ་ལེན་ཐབས་འདྲཝ་ཅིག་འབད་བ་ཅིན་ལེགས་པའི་འཆི་མེད་ཁྱོད་ར་གིས་གསུང་དོ་བཟུམ་སྦེ་དབང་ཚད་འདི་རྒྱལ་ཡོངས་ཚོགས་འདུ་ལུ་ཡོད། ཏི་རུ་དང་འཆར་དངུལ་གྱི་ཐད་དུ་ཡོདཔ་ད། ལགས། ཏེ་ཚོགས་སྡེ་ལུ་མ་ཕུལ་བར་ཏེ་ག་ཅི་ཁོང་གསུང་གྲོས་གནང་རུང་འདྲ་འགྲན་བསྡུར་ཕུལ་རུང་འདྲ་དགག་བྱ་ཕུལ་རུང་འདྲ་དབང་ཚད་ང་བཅས་ར་ལུ་ར་ཨིན། ཏེ་མར་མ་ཕུལ་བར་ཏེ་ནཱ་འབད་དོ་རུང་ཡང་བཏུབ་ཟེར་ཏེ་མནོ་བསམ་ཨ་ནི་བཟུམ་ཅིག་གི་ཚོར་སྣང་ཅིག་ད་རེས་ནངས་པ་ཏེ་མང་ཤོས་ཅིག་ར་དར་ཁྱབ་བྱུངམ་མས་ལགས། དེ་འབདཝ་ད་ང་བཅས་ཀྱི་མནོ་བསམ་འདི་དེ་ལས་འདི་ཨ་ཙི་རྒྱ་ཆེཝ་ཅིག་སྦེ་བཏང་དགོ་ཟེར། ལགས། རྒྱལ་ཡོངས་ཚོགས་སྡེ་འདི་དང་པ་ར་ཁྲིམས་བཟོ་གི་དབང་ཚད་འདྲན་འདྲ་ཨིན་མས་ལགས། ཏི་རུ་གི་དཔྱད་ཡིག་རྐྱངམ་ཅིག་ལུ་མ་གཏོགས་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ལུ་ཁྲིམས་བཟོ་གི་དབང་ཚད་འདྲན་འདྲ་ཡོད་པའི་གུ་ལུ་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་ལགས། ད་རྒྱལ་ཡོངས་ཚོགས་འདུ་གི་ནང་ལུ་ཏི་རུ་གི་དཔྱད་ཡིག་ཅིག་གསུང་གྲོས་གནང་ཞིནམ་ལས་མར་མ་བཏང་པར་ཡར་ར་ཐག་བཅད་ནི་གི་དབང་ཚད་ཚོགས་འདུ་ལུ་མེད་ལགས། ཏི་རུ་གི་དཔྱད་ཡིག་ལུ་འདི་དབང་ཚད་ཡོད། མར་མ་བཏང་པར་ཡར་ཧྲིལ་བུམ་སྦེ་ཐག་བཅད་ནི་གི་དབང་ཚད་ཡང་མེད་ལགས། ཏི་རུ་གི་དཔྱད་ཡིག་གིས་རྒྱལ་ཡོངས་ཚོགས་འདུ་ལུ་དབང་ཚད་ཡོད། དབང་ཚད་ཡོད་ས་དོན་ཚན་རེ་རེ་བཞིན་དུ་གསུང་གྲོས་མ་གནང་པར་སྦེ་ཆ་འཇོག་གྲུབ་ནི་ཡང་ཁྲིམས་ཀྱི་རིམ་བརྒྱད་པ་དང་མ་འཁྲིལཝ་ཅིག་འོང་། དང་པ་ར་ཨ་ནི་གསལ་བརྡ་གི་ལོག་ཞུ་བ་ཅིན་ཏི་རུ་གི་དཔྱད་ཡིག་གིས་རྒྱལ་ཡོངས་ཚོགས་འདུ་ལུ་དབང་ཚད་ཡོད། དེ་འབདཝ་ད་ལུ་ཚོགས་སྡེ་ལུ་མ་བཏང་པར་དབང་ཚད་ཡོད་ཟེར་བཅད་ནི་གི་འདི་ཁྲིམས་ལས་འགལ་བ་ཨིན། དེ་འབདཝ་ད་ཚོགས་སྡེ་ལུ་བཏང་རུང་འགྱོད་པ་ཅིག་མིན་འདུག་མེན་ན་ལགས། ལགས། ཚོགས་སྡེ་ལུ་བཏང་རུང་མར་ཕུལ་ད་རུང་འགྱོད་པ་ཅིག་མིན་འདུག་མེན་ན་ལགས། ག་ཅི་ཟེར་བ་ཅིན་མར་ལས་བསྐྱར་ཞིབ་དང་ག་ཅི་ཟེར་རུང་འདི་གི་སྐོར་ལས་ང་ད་ལྟོ་གཉིས་པ་ཞུ་གེ་ལགས། ད་ལྟོ་ང་ལན་དང་པ་འདི་གི་ཨ་ཙི་མཇུག་མ་བསྡུ་ལགས། ང་ཨ་ཙི་ཅིག་ཁག་ཆེཝ་ལས་བརྟེན་བློ་འདི་ལོག་སླབ་ད་པས་ལགས། ལགས། རྒྱལ་ཡོངས་ཚོགས་འདུ་ལུ་ཏི་རུ་གི་དཔྱད་ཡིག་གི་དབང་ཚད་ཡོད། དེ་འབདཝ་ད་དབང་ཚད་ཡོད་ཟེརཝ་ད་ལུ་ཚོགས་སྡེ་ལུ་མ་བཏང་པར་སྦེ་ཧྲིལ་བུམ་སྦེ་ཐག་བཅད་ནི་གི་དབང་ཚད་མེད། མར་བཏང་ར་བཏང་དགོ་ལགས། གཉིས་པ་ཟེརཝ་ད་ལུ་ཏི་རུ་གི་དཔྱད་ཡིག་གིས་རྒྱལ་ཡོངས་ཚོགས་འདུ་ལུ་དབང་ཚད་ཡོད། དབང་ཚད་ཡོད་ཟེར་དོན་ཚན་རེ་རེ་གསུང་གྲོས་མ་གནང་པར་སྦེ་ཆ་འཇོག་གྲུབ་ནི་གི་དབང་ཚད་ཡང་མེད། དེ་ང་བཅས་རེ་རེ་བཞིན་དུ་གནང་དགོ། ད་རྒྱལ་ཡོངས་ཚོགས་སྡེ་ལུ་ཕུལ་བཏང་། ད་ལན་གཉིས་པ་འདི་ད་ལྟོ་ལྷོད་ལགས། ད་ཚོགས་སྡེ་ལུ་མར་ཕུལ་བཏང་། ཏེ་ཚོགས་སྡེ་གིས་གསུང་གྲོས་གནང་། ཡར་ཕུལ་མི་འདི་ཏེ་བརྒྱ་ཆ་ལས་བརྒྱ་ཆ་ངོས་ལེན་མ་མཛད་དེ་འབད་རུང་ཡང་ཏེ་འབྱུང་ཁུངས་མིན་འདུག་དོན་དག་ཅིག་མིན་འདུག་ཟེར་བའི་གི་ཐུགས་བཞེད་ཅིག་མི་མང་གིས་འབད་དེ་གནང་མས། ད་ལྟོ་ནཱ་གིས་འབད་དེ་འབད་རུང་དེ་སྦེ་གསུངས་མས། འདི་དོན་དག་ཡོད་ལགས། དོན་དག་ཡོད་དགོ་པའི་གི་གནད་དོན་གཉིས་གསུམ་ཅིག་ང་གིས་ཞུ་གེ་ལགས། དང་པ་ར་རྒྱལ་ཡོངས་ཚོགས་སྡེ་གི་ནང་ལུ་གསུང་གྲོས་གནང་པ་ཙམ་ཅིག་གིས་འཆར་དངུལ་འབད་དེ་འབད་རུང་ཏི་རུ་གི་དཔྱད་ཡིག་གི་འབད་དེ་འབད་རུང་གསུང་གྲོས་གནངམ་ཙམ་ཅིག་གིས་མར་ད་ང་བཅས་ཀྱིས་མར་ལུ་སྲིད་དོན་དང་འབྲེལ་ཏོ་མེད་འབྲེལ་ཏོ་མེད་ཞིབ་འཚོལ་གུ་གཞི་བཞག་གྲོས་བསྟུན་ལེགས་ཤོམ་སྦེ་འབད་ཞིན་ན་གསུང་གྲོས་གནང་པ་གི་ཙམ་ཅིག་གིས་མི་མང་ལུ་གོ་བརྡ་འཕྲོད་ནི་འདི་ལ་ལུ་ཅིག་ཡར་ལུ་གསུང་གྲོས་མ་བྱུང་མི་གི་གཟའ་དང་གཟུགས་ལ་ལུ་ཅིག་བློ་གཞུང་ངོ་མ་ཚུ་ཚོགས་སྡེ་ནང་ལས་ཐོན་སྲིད། ཏེ་ད་ཅི་ཞུ་དོ་བཟུམ་སྦེ་ཧེ་མ་གཞུང་སྐྱོང་དང་ལྡོག་ཕྱོགས་ཀྱི་བར་ན་ལུ་ཏེ་མངོན་མཐོ་ཁྲིམས་ཀྱི་རྩོད་གཞི་ཅིག་ཐོན། མངོན་མཐོ་ཁྲིམས་ཀྱི་འགྲེལ་བཤད་ནང་འབད་དེ་འབད་རུང་དེ་སྦེ་ཨིན་ལགས། རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནངམ་ད་ལུ་མི་མང་ལུ་གོ་བ་བརྡ་སྤྲོད་ནི་དང་ཧ་གོ་ནི་གི་ཆེད་དུ་ཕན་རླབས་སྦོམ་ཡོད་ཟེར་དང་པ་འདི་ལགས། གཉིས་པ་ཟེརཝ་ད་ལུ་ད་ལྟོ་ལན་ངོ་མ་འདི་འདི་འོང་དོ་མས་ལགས། ད་ནཱ་ལས་རོགས་ཚོགས་འདུ་གིས་འབད་དེ་འབད་རུང་ངོས་ལེན་མ་པ་ལས་ར་མ་མཛད་པར་བཞག་ར་མ་བཞག་ལགས། མངམ་ངོས་ལེན་མ་མཛད། ལ་ལུ་ཅིག་ཁྲེལ་སྦེ་ངོས་ལེན་མཛད། ལ་ལུ་ཅིག་མ་འོངས་པ་ལུ་མཛད་ནི་ཨིན་ཟེར་མི་གི་རིགས་མ་འདྲཝ་ཡོད་པས་ལགས། དེ་འབདཝ་ལས་བརྟེན་ང་བཅས་ཀྱི་འཆར་དངུལ་བསྐྱར་ཞིབ་མཛད་མི་གི་གྲོས་འདེབས་ལ་ལུ་ཅིག་གིས་ངོས་ལེན་མཛད་ཞིན་ན་ཏེ་འདི་གིས་གནམ་མེད་ས་མེད་ཕན་ཐོགས་ཏེ་ཡོད་ལགས། ཏེ་ད་རེས་སྐབས་སུ་བབ་པ་ཅིག་ལུ་ཡོངས་སུ་རྫོགས་སྦེ་ངོས་འཛིན་མ་འབདཝ་ད་ལུ་ཨ་རྟག་ར་ངོས་ལེན་མ་མཛད་དོ་བཟུམ་མའི་གི་སྣང་བ་ཡང་ལེན་ནི་མི་འོང་། ཏེ་ལ་ལུ་ངོས་ལེན་མཛད་དེ་ཡོད། ལ་ལུ་ངོས་ལེན་མ་མཛད་པ་ཡོད། ད་རེས་འབདན་ཡོངས་སུ་རྫོགས་སྦེ་ངོས་ལེན་མ་མཛད་པས། དེ་འབདཝ་ད་ངོས་ལེན་མ་མཛདཔ་ད་ལུ་ཏེ་ངེ་གི་རེ་བ་འདི་འདི་ཐད་རི་བ་རི་ཞུ་དོ་ལགས། ཚོགས་སྡེ་གི་རེ་བ་འདི་ངོས་ལེན་མ་མཛད་དེ་འབད་རུང་ཏེ་ཚོགས་ཁང་གཅིག་གིས་གཅིག་ལུ་བརྩི་བཀུར་དང་གུས་ཞབས་འདི་མ་སྦྱངས་པར་ཞིན་ན་མར་ལས་གྲོས་འདེབས་ཕུལ་མི་འདི་ངོས་ལེན་མ་མཛད་རུང་ གསུང་གྲོས་འདི་རེ་རེ་སྦེ་གནང་གནངམ་འོང་ཟེར་བའི་གི་བློ་གཏད་རེ་ཆེ་འདི་ཨ་ནེམ་ཅིག་བསྐྱེད་དགོ་ལགས། ཏེ་ང་བཅས་ཀྱིས་དྲི་བ་མི་བཀོད་ཡར་ལུ་ག་ཅི་སྨོ་ཟེར་བ་ཅིན་བློ་གཏད་ཡིད་ཆེས་ཡོད་པ་ལས་བརྟེན་ཏེ་གིས་ལགས། ལགས་སོ། མི་རྗེ་ད་ལྟོ་ནཱ་ལུ་ང་བཅས་ཀྱིས་བར་མཚམས་ཐུང་ཅིག་ལེན་གེ་ལགས། ད་ལྟོ་ནཱ་ང་བཅས་ཀྱིས་མར་རྒྱལ་ཡོངས་ཚོགས་སྡེ་ནང་ལས་ད་ཚོགས་འདུ་གི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གིས་མར་ལས་གྲོས་འབུལ་ཕུལ་མི་འདི་ཚུ་ལུ་ཏེ་ག་དེ་སྦེ་ཆ་འཇོག་མ་འཇོག་ཨིན་ན་དེ་ལས་མར་ལས་ག་ཅི་ལས་བརྟེན་ཏེ་སྦེ་ཏེ་ད་རྒྱབ་སྐྱོར་ཕུལ་མ་ཚུགས་པས་ན་གི་ཁུངས་འདི་ད་ལྟོ་བཀོད་མ་ཚུགས་ལགས། རྒྱབ་སྐྱོར་ག་ཅི་ལས་བརྟེན་ཏེ་སྦེ་ཕུལ་མ་ཚུགས་པས་ན་ཏེ་རྒྱབ་སྐྱོར་མེདཔ་སྦེ་ཕུལ་ད་ཡི་ཟེར་བའི་གི་ཏེ་ཕུལ་ཐངས་ཀྱི་རིམ་པ་དང་དེ་ཚུ་གུ་ར་ང་བཅས་ཀྱིས་གསུང་གྲོས་གནང་སྟེ་སྦེ་ད་ལྟོ་འདི་དུས་ཚོད་དེམ་ཅིག་ཚང་སྟེ་ཏེ་རྒྱབ་སྐྱོར་མེད་པར་འགྱོ་དགོ་པའི་གནད་དོན་ངོ་མ་འདི་ག་ཅི་ཨིན་ན་འདི་ད་ལྟོ་གསལ་མ་ཚུགས། ང་བཅས་གནས་ཚུལ་ཕུལ་ཞིནམ་ལས་ཏེ་དེ་སྦེ་གསལ་ཡོད་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ། ལས་རིམ་གཟིགས་ཏེ་ར་བཞུགས་གནང་། ད་ལྟོ་གོང་ལུ་ཞུ་དོ་བཟུམ་ར་རྒྱལ་ཡོངས་ཚོགས་སྡེ་ཁ་ཐུག་ལས་རྒྱབ་སྐྱོར་མེད་པར་སྦེ་ཕུལ་དགོ་པའི་གི་དོན་ཚན་རེ་རེ་བཞིན་དུ་གསུང་གྲོས་གནང་སྟེ་སྦེ་ཐོན་ཐོནམ་འོང་མས་ལགས། ད་དེ་ག་ཅི་ལས་བརྟེན་ཏེ་ཐོན་ཐོནམ་ཨིན་ན་ད་ཁྲི་འཛིན་གྱི་ཞལ་ལས་གསན་གནང་ཟེར་ཞུ་གེ་ལགས། བཀའ་དྲིན་ཆེ། ལོག་སྟེ་ར་ང་བཅས་ནཱ་མར་ལུ་ལས་རིམ་འདི་ཏེ་འཕྲོ་མཐུད་དེ་སྦེ་ཏེ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་ཟེར་ཞུ་གེ་ལགས། ད་དོན་ཚན་འདི་མ་པ་མ་མཁྱེནམ་མི་འོང་ག། ད་ཅི་ལས་རིམ་གཟིགས་ཏེ་སྦེ་བཞུགས་བཞུགསཔ་འདྲཝ་ཅིག་འབད་བ་ཅིན་དེ་འབདཝ་ད་ལུ་ད་ཅི་གཟིགས་ནི་གི་གོ་སྐབས་ཏེ་བཞེས་མ་ཚུགས་པར་སྦེ་ད་ལྟོ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་2017ཅན་མ་འདི་ཏེ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་ཆ་འཇོག་གྲུབ་སྟེ་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བསྐྱར་ཞིབ་ཀྱི་དོན་ལུ་ཕུལ། མར་ལུ་གསུང་གྲོས་གནང་སྟེ་སྦེ་ལོག་སྟེ་ར་ཏེ་རྒྱལ་ཡོངས་ཚོགས་འདུ་ནང་ལྷོདཔ་ད་ལུ་ཏེ་ལོ་རྒྱུས་འདྲཝ་མ་འདྲཝ་རེ་ཐོན། དེ་ལས་རྒྱལ་ཡོངས་ཚོགས་སྡེ་ནང་ཚོགས་སྡེ་ནང་ལུ་ཏེ་དེ་དང་འཁྲིལ་འཁྲིལ་བའི་གི་ཏེ་ད་ལོ་རྒྱུས་འདྲཝ་མ་འདྲཝ་རེ་ཐོན་པའི་འབདཝ་ད་ལུ་ད་དེ་ཚུ་ག་དེ་སྦེ་ཡར་སོང་ཡི་ན་ཟེར་བའི་གི་དོགས་པ་འདི་ཏེ་ལས་རིམ་གཟིགས་མི་ཚུ་ལུ་བཙུགས་དཔ་ལས་བརྟེན་ཏེ་སྦེ་ཏེ་སེལ་ནི་གི་དོན་ལུ་སྦེ་ང་བཅས་ཀྱིས་ལས་རིམ་བརྩམས་ཏེ་སྦེ་ཕུལཝ་ཨིན་ཟེར་ད་ཅི་ཞུ་ཡི། ད་ལྟོ་དེ་སྦེ་ར་ཞུ་དོ་ཞུ་ནི་ལགས། ད་སྐུ་མགྲོན་གྱི་ཐད་ཁར་ཡོདཔ་ད་ལུ་ཏེ་ད་ཅི་ཞུ་མི་འདི་ར་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ཏེ་དྲག་ཤོས་བསོད་ནམས་ཀུན་དགའ་ཨིན་ཞུ་གེ་ལགས། ལགས་སོ། དུས་ཚོད་བཏོན་ཏེ་སྦེ་དོ་རུང་བཞུགས་གནང་མི་ལུ་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་ནི་མས་ལགས། ད་ནཱ་གིས་གསུངས་ཏེ་ད་ཅི་ལས་འཕྲོ་མཐུད་དེ་སྦེ་ཞུ་དོ་ཞུ་བ་ཅིན་ད་འདས་པའི་གི་ལོ་དགུ་དེ་ཅིག་གི་རིང་ལུ་ཡོདཔ་ཅིག་དངུལ་འབྲེལ་གྱི་དཔྱད་ཡིག་ཁག་30དེ་ཅིག་ཏེ་ད་ཆ་འཇོག་གི་དོན་ལུ་ད་ཆ་འཇོག་གནང་སྟེ་འབད་རུང་འདྲ་ཆ་འཇོག་མེད་དེ་འབད་རུང་འདྲ་རྒྱལ་ཡོངས་ཚོགས་སྡེ་ནང་ལུ་ལྷོད་པའི་སྐབས་སུ་ལུ་ཁལ་གཅིག་དགུ་དེ་ཅིག་རྒྱབ་སྐྱོར་ཕུལ་ཏེ་སྦེ་ཏེ་ཆ་འཇོག་གྲུབ་ཅི་ཟེར་སྨོ་ཤིག་ལགས། ཅིག་རྐྱངམ་ཅིག་ལུས་ཅི་ཟེར་བའི་གི་ལོ་རྒྱུས་རེ་གསུངས་པའི་འབདཝ་ད་ལུ་ད་དེ་བཟུམ་གྱི་ང་བཅས་ར་དངུལ་འབྲེལ་སེམས་ཤུགས་ཀྱི་ཏེ་ད་འབད་རུང་འདྲ་ཁྲལ་ཡང་ཤང་གི་འབད་རུང་ཡོདཔ་ཅིག་ཧ་ལམ་ཅོག་ར་འཐདཔ་ཨིན་པས་ལགས། ད་དེ་ད་རེས་ཀྱི་གཞུང་གི་སྐབས་སུ་རྐྱངམ་ཅིག་མེན་པར་ཞིནམ་ལས་རོགས་འདས་པའི་གཞུང་གི་ཁ་ཐུག་ལས་གནང་སྟེ་འདུག། དེའི་སྐབས་སུ་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དཔྱད་ཡིག་སྦེ་མ་ལྷོདཔ་ལས་བརྟེན་ཏེ་སྦེ་ཏེ་མར་གསུང་གྲོས་གནང་ནི་དང་བཀག་ཆ་འབད་ནི་གི་ཏེ་ད་དུས་ཚོད་ཅིག་མ་ཐོབ་པར་ལུས་སོ་པས་ན་ཟེར་བའི་གི་དོགས་པ་ཅིག་ས་མེན་ཐོན་ནི་མས། ད་ང་བཅས་ནཱ་ལུ་གསུང་གྲོས་གནངམ་ད་ལུ་འདས་པའི་གཞུང་དང་ད་རེས་གཞུང་ཟེར་ཞུ་དོ་དགོཔ་མ་ཁྲིག་ལགས། ད་དེ་ང་བཅས་ཀྱི་བློ་གི་གཞི་དང་ཏེ་དཔེ་བཞག་ས་སྦེ་ཞུ་དགོཔ་ལས་བརྟེན་ཏེ་སྦེ་དེ་སྦེ་ཞུ་དགོཔ་ཐོན་ཟེར་དེ་ཅིག་གསལ་གནང་ཚུགས་པ་ཅིན། ད་འདས་པའི་གཞུང་དང་ད་ལྟོ་གི་གཞུང་འདི་ང་གིས་མ་ཞུ་མས་ལགས་སྦེ་ཁྱོད་ར་ཕྱི་མི་ཁྱོད་ར་གིས་གསལ་དོ་བཟུམ་སྦེ་ར་ཏེ་ཐུགས་བདེན། གཞན་ང་བཅས་ཀྱིས་ད་རེས་ཡང་གནམ་མེད་ས་མེད་མི་ཤེས་ནི་མས་ལགས། ཏེ་གཞུང་གི་ཁ་ཐུག་ལས་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་དཔྱད་ཡིག་མེན་པར་སྙན་ཞུ་སྦེ་ཕུལ་མི་འདི་ཟེར་ཁུངས་འདི་ག་ཅི་ཨིན་ན་ཟེརཝ་ད་ཏེ་ཡར་ཚོགས་འདུ་གི་ནང་ལུ་གསུང་གྲོས་ཐོན་ཏེ་ཡར་གསུང་གྲོས་གནངམ་ད་ང་བཅས་ར་ཡང་མར་གསུང་གྲོས་གནང་སྦེ་ཏེ་གཅིག་གིས་གཅིག་མཇལ་ལོ་དུས་ཚོད་མིན་འདུག། ཏེ་ཕྱི་རུ་གནས་ཚུལ་རེ་མཇལ་ཏེ་ནངས་པ་བཟུམ་གསར་ཤོག་རེ་མཇལ་འབདཝ་ད་ལུ་ག་དེ་སྦེ་གོཝ་མས་ཟེར་བ་ཅིན་ཏེ་འདས་པའི་གཞུང་གི་སྐབས་ལུ་འབད་དེ་འབད་རུང་ཏེ་དེ་བཟུམ་སྙན་ཞུ་སྦེ་བཙུགས། དེ་ལས་ཐག་བཅད་དེ་འདུག། ཏེ་ད་རེས་འབད་དེ་འབད་རུང་ད་རེས་གཞུང་གིས་དེ་སྦེ་ཟེར་བས་ཟེརཝ་ད་ལུ་རོགས་མི་རྗེ་ཚོགས་དཔོན་ཏེ་ཁོ་ར་གིས་འདི་དངུལ་འབྲེལ་གྱི་ཏི་རུ་གི་དཔྱད་ཡིག་སྦེ་ར་ཏེ་དེ་སྦེ་མཛད་དགོ་ཟེར་ཏེ་མཛད་གནང་སྟེ་འདུག། ད་དཔྱད་ཡིག་ཨིནམ་འདྲཝ་ཅིག་འབད་བ་ཅིན་སྙན་ཞུ་ར་ཨིན་ཏེ་འབད་རུང་ཡང་གཞུང་གི་ཁ་ཐུག་ལས་སྤྱི་ཚོགས་ནང་ལུ་གསུང་གྲོས་ཀྱི་དོན་ལུ་བཙུགས་ད་པ་ཅིན་ཏེ་རྒྱལ་ཡོངས་ཚོགས་སྡེ་མ་ཚད་རྒྱལ་ཁབ་ཀྱི་མི་ཡོངས་ཀྱིས་ལོས་ཤེས་ནི་མས་ལགས། ཏེ་སྙན་ཞུ་འདི་བཙུགས་རུང་དཔྱད་ཡིག་འདི་བཙུགས་རུང་བཙུགས་དགོ། དེ་འབདཝ་ད་སྙན་ཞུ་འབདཝ་ད་ཏེ་དེ་ལས་སྲིད་བྱུས་ཁོང་ར་གི་ནང་འཁོད་ཀྱི་སྙན་ཞུ་ཐག་གཏོགས་ནི་གི་སྦེ་ཏེ་སྤྱི་ཚོགས་ནང་ཡང་མ་བཙུགས། ཏེ་བརྡ་བརྒྱུད་ཚུ་གིས་ཡང་མ་ཤེས། ཏེ་ཆ་འཇོག་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གྲུབ། ཏེ་བསྟར་སྤྱོད་འབད་ཡར་སོང་པ་ཅིན་ཏེ་ཚོགས་སྡེ་དང་ཏེ་བརྡ་བརྒྱུད་མི་སྡེ་ག་གིས་ར་འབད་དེ་འབད་རུང་ཤེས་པར་ལཱ་ཁག་བཏང་འོང་ཟེར་ལགས། ཏེ་དེ་འབདཝ་ལས་བརྟེན་སྤྱི་ཚོགས་ཀྱི་ནང་ལུ་ཏེ་ཧེ་མ་གཞུང་གི་སྐབས་ལུ་ཡང་ཏེ་སྙན་ཞུ་སྦེ་བཟོ། ཏེ་ཁྲལ་ཡངས་ཆག་གི་ཕྱག་ལཱ་ཚུ་གནང་སྟེ་འདུག། གཞི་འདི་གུ་བཞག་སྟེ་ཏེ་ད་རེས་གཞུང་གིས་ཡང་དེ་སྦེ་མཛད་ཡི་ཟེརཝ་ད་ལུ་ཏེ་དྲང་སྟེ་ར་ཞུ་དགོ། ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ཤེས་རྟོགས་མ་བྱུང་ཟེར། ག་ཅི་སྨོ་ཟེར་བ་ཅིན་སྤྱི་ཚོགས་ནང་གཞུང་གིས་མ་ཕུལ། ཏེ་ཡང་ཅིན་འདི་བསྟར་སྤྱོད་འབད་བའི་གི་ནམ་དུས་ལུ་སྟབས་མ་བདེཝ་ལ་སོགས་པ་རེ་ཐོན། ཡང་ཅིན་བརྡ་བརྒྱུད་ཀྱིས་མཁྱེན་ཏེ་གིས་སྦེ་འབད་དེ་འབད་རུང་ཡང་ང་བཅས་ཀྱིས་སྙན་སེང་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་བ་ཅིན་ཚོགས་སྡེ་གི་བསྐྱར་ཞིབ་དཔྱད་ཡིག་སྦེ་མེན་ཏེ་འབད་རུང་ཡང་སྲིད་བྱུས་ཀྱི་ཐབས་བྱུས་ཅིག་སྦེ་ཨིནམ་ལས་བརྟེན་ང་བཅས་ཀྱིས་བསྐྱར་ཞིབ་མཛད་མཛདཔ་འོང་ལགས། ད་འདི་ང་བཅས་ཀྱིས་མ་ཤེས་པ་ལས་བརྟེན་ཏེ་སྙན་ཞུ་འདི་མེད། ཏེ་བསྐྱར་ཞིབ་འབད་ནི་གི་གོ་སྐབས་ཅིག་མ་བྱུང་། གོ་སྐབས་བྱུངམ་ད་ཁག་ཆེ་བ་ཅིན་ཏེ་འདི་ཚོགས་སྡེ་གིས་བཞག་ནི་མེད་ཟེར། དཔྱེ་འབད་བ་ཅིན་ཏེ་འདི་ཡང་དཔྱེ་སྦེ་ཞུ་ཡི། ད་ལོ་རྒྱུས་འདི་ཚུ་ག་ར་མཇུག་བསྡུ་ཚར་ཡི། ཧེ་མ་གཞུང་དང་ལྡོག་ཕྱོགས་ཀྱི་བར་ན་ཁྲལ་དང་འབྲེལ་བའི་གི་རྩོད་གཞི་ཐོན་ཏེ་མངོན་མཐོ་ཁྲིམས་ཀྱི་མདུན་ལུ་བསྣམས་ཏེ་འགྱོཝ་ད་ལུ་ཏེ་བློ་ངོ་དང་པ་འདི་རྒྱལ་ཡོངས་ཚོགས་སྡེ་ནང་ལུ་དྲི་བ་འབད་འབདཝ་ཨིན་ལགས་འདི། ལགས། ཨ་ནི་ཁྲལ་བསྡུ་ལེན་འབད་ནི་འདི་ཁྲིམས་ལས་འགལ་བ་ཅིག་འདུག། སྤྱི་ཚོགས་ཀྱི་སྣང་བ་མ་འགྲུབ་པར་འབད་དེ་འདུག་ཟེར་མི་ལྡོག་ཕྱོགས་དང་གཞུང་རྩོད་གཞི་མ་གནས་མི་ཧེ་མ་ར་ཏེ་མར་རྒྱལ་ཡོངས་ཚོགས་སྡེ་གི་ནང་ལུ་གསུང་གྲོས་བྱུང་བྱུངམ་ཨིན། དེ་འབདཝ་ད་ལུ་ད་ཤུགས་འདི་རྩོད་གཞི་དང་གཞུང་ལྡོག་ཕྱོགས་ཟེརཝ་ད་དེ་ཅིག་ར་འབད་དེ་འབད་རུང་སྤྲོ་བ་འོང་། ཏེ་ཚོགས་སྡེ་གི་ནང་ལུ་ད་འགྲན་འདེབས་ཅིག་ཨིན་ཟེར་བའི་སྒང་ལས་སྤྲོ་བ་དང་ལྗིད་མེདཔ་བཟུམ་ཅིག་འབདཝ་ད་ཚོགས་སྡེ་གི་ལག་ཤུགས་འདི་ངོས་ལེན་ར་མ་བྱུང་། ལགས། ཏེ་དེ་འབདཝ་ལས་བརྟེན་ད་རིས་ང་གོ་སྐབས་ཅིག་ལེན་ཏེ་རང་གིས་བསྟོདཔ་རྐྱབ་མེན་དེ་སྦེ་ཞུ་བཞག་ད་སྦེ། ཏེ་ད་རིས་ར་འབད་དེ་འབད་རུང་གཞུང་གིས་མ་བཙུགས་པ་ཅིན་འདི་མི་ཤེས་ནི་མས། ཏེ་གཞུང་གིས་ཚོགས་འདུ་ནང་ལུ་ཕུལ་གནང་ཡི། ཕུལ་བའི་གི་ཤེས་རྟོགས་བྱུང་ཡི། སྙན་ཞུ་སྦེ་ཕུལ་ཏེ་འབད་རུང་རོགས་མི་རྗེ་ཚོགས་དཔོན་གྱི་ཁ་ཐུག་ལས་འདི་ཏི་རུ་གི་དཔྱད་ཡིག་གསན་ཞིནམ་ལས་ད་འདི་ཤེས་དགོཔ་བཅའ་དགོ་པའི་གི་ཁུངས་ཡོད་པའི་གུ་ལུ་ལམ་ལུགས་ལུ་ཡང་ད་ཏི་རུ་གི་དཔྱད་ཡིག་ཨིན་ཨ་ནི་བཟུམ་ངོས་འཛིན་མཛད་ནི་གི་འདི་ཕན་ཐོགས་ཅིག་བྱུང་ཡི་ཟེར་ཞུ་ནི་ལགས། ལགས། གཅིག་ལས་གོ་བ་ཅིན་ད་རེས་དེ་བཟུམ་སྦེ་ང་བཅས་ར་ད་ཧེ་མ་འབད་བ་ཅིན་སྙན་ཞུ་སྦེ་འབད་ཞིནམ་ལས་ཏེ་མང་ཤོས་ཅིག་ང་བཅས་ར་གསུང་གྲོས་མ་གནང་བར་ཡོདཔ་ཅིག་ཐག་བཅད་ཟེར་ཞུ་བ་གནང་སྦེ་འགྱོ། ཏེ་ད་རེས་ཏེ་ད་གསལ་བསྒྲགས་འབད་དེ་གིས་དཔྱད་ཡིག་གུ་ལུ་སྦེ་གསུང་གྲོས་གནང་དགོ་པའི་གི་ཏེ་ད་ལམ་ལུགས་ཅིག་བྱུང་ཏེ་སྲིད་བྱུས་བཟུམ་ཅིག་སྦེ་ཏེ་ནཱ་ཕར་བརྩམས་ཏེ་སྦེ་ཏེ་འགོ་འདྲེན་འཐབ་སྟེ་འགྱོ་མི་འདི་གིས་མ་འོངས་པའི་ནང་ལུ་ཕན་ཐོགས་བྱུང་ནི་ཅིག་ད་ད་རེས་རྒྱལ་ཡོངས་ཚོགས་སྡེ་གིས་འདི་ནང་ལུ་ཏེ་བཀག་སྐྱིལ་འབད་ནི་འབད་རུང་འདྲ་འདི་ནང་ལུ་ང་བཅས་ར་གིས་རྒྱབ་སྣོན་ཕུལ་ནི་འབད་རུང་འདྲ་ཏེ་ད་རྒྱབ་སྣོན་ཕུལ་མ་ཚུགས་པར་བཞག་ནི་འབད་རུང་འདྲ་དེ་ཚུ་གི་གོ་སྐབས་བཟང་པོ་བཟོ་བཟོཝ་བཟུམ་ཅིག་སྦེ་མི་མཇལ་ག་ལགས། ད་ད་རེས་ཀྱི་གསུང་གྲོས་ཀྱི་ཞོར་ཁ་ལས་འབད་དེ་གོ་སྐབས་ཅིག་ཡང་ཡོད། ལམ་སྟོན་ཅིག་ཡང་ཡོད་ལགས། ལགས། ད་གོ་སྐབས་འདི་ག་ཅི་སྨོ་ཟེར་བ་ཅིན་གཙོ་བོ་ར་ཁྲལ་ཡངས་ཆག་གནང་ནི་ནང་ད་རེས་འདི་ཁྲལ་ཡངས་ཆག་འབད་དོ་བ་ལགས། ལགས། ད་ཚོང་རྐྱབ་མི་ཚུ་སེམས་ཤུགས་བསྐྱེད་བཅུག་ནི་གི་དོན་དག་ལུ་ཚོང་རྐྱབ་པ་ཅིན་ཏེ་ཨ་ནི་འདི་ཁྲལ་མི་བཀལ་ཟེརཝ་ད་སེམས་ཤུགས་བསྐྱེད་བཅུག་ནི་མས་པ་ཚོང་རྐྱབ། དེ་ལས་ང་བཅས་ར་དཔལ་འབྱོར་གྱི་ལས་ནང་ལུ་ཕན་ཐོགས་ཟེར། དེ་འབདཝ་ད་ཁྲལ་ཡངས་ཆག་གི་བློ་ཨིན་མས། ཏེ་ཁྲལ་ཡངས་ཆག་གི་བློ་འབད་དེ་འབད་བ་ཅིན་སྤྱི་ཚོགས་ཀྱི་སྣང་བ་མེད་པ་འདི་རྐྱབ་མ་པ་ར་མི་ཆོག་ཟེར་མི་རོགས་ཧེ་མ་མངོན་མཐོ་ཁྲིམས་ཀྱི་འདུན་ས་ལས་ར་འགྲེལ་བརྗོད་ཡོད། ཏེ་འགྲེལ་བརྗོད་ཡོད་དེ་འབད་རུང་ཁྲལ་སྤྲོད་སྐབས་བརྗེ་ནི་གི་སྲིད་ཏེ་གཞུང་རིགས་གསརཔ་འཐོན་སྤྱི་ཚོགས་ཀྱི་འཐུས་མི་ཚུ་གསརཔ་འཐོན་འདི་ཚུ་གི་སྐོར་ལས་ཏེ་གནམ་མེད་ས་མེད་ད་ལོ་ལྔ་གུ་བཅུ་ཐམ་བཅུ་ཐམ་གུ་བཅོ་ལྔ་བརྩིས་ཏེ་འདི་གི་དྲན་ཤེས་ཚུ་མེདཔ་ཡར་སོང་པ་ཅིན་ཏེ་ད་རུང་འབྱུང་སྲིད་ནི་མས། ཏེ་བར་མཚམས་ལུ་བློ་ཨ་ནི་བཟུམ་རེ་འཐོན་སྦེ་འབདཝ་ད་ཏེ་ཕན་རླབས་ཅིག་འདི་འདི་ལས་བརྟེན་འབྱུང་མས། ལགས། གཉིས་པ་ཟེརཝ་ད་ལུ་ཏེ་ད་ཅི་ང་བཅས་ར་གཉིས་གསུང་གྲོས་གནང་སྦེ་འབདཝ་ད་ལུ་ད་ལམ་སྟོན་ཅིག་ག་ཅི་ལས་བརྟེན་འབྱུངམ་སྨོ་ཟེར་བ་ཅིན་ང་ཞུ་དོ་བཟུམ་སྦེ་ལགས། ཏི་རུ་གི་དཔྱད་ཡིག་ཨིན། རྒྱལ་ཡོངས་ཚོགས་འདུ་ལུ་དབང་ཚད་ཡོད། དེ་འབདཝ་ད་དབང་ཚད་ཡོད་ཟེར་རྒྱལ་ཡོངས་ཚོགས་སྡེ་ལུ་མ་བཏང་པ་འདི་བཞག་མི་ཆོག། བཏང་ར་བཏང་དགོ་ཟེར་ལགས། ཏེ་དེ་འབདཝ་ལས་བརྟེན་མར་བཏངམ་ད་ལུ་གསུང་གྲོས་འདི་དོན་ཚན་རེ་རེ་བཞིན་དུ་དཔྱད་ཡིག་བཞེས་མི་དང་གཅིག་མཚུངས་ཅོག་ར་འཐདཔ་སྦེ་གནང་དགོ་ཟེར་མི་གི་ཏེ་ལམ་སྟོན་འདི་ལགས། གཅིག་ང་བཅས་ཀྱིས་འདི་ལེན་དགོ། གཉིས་པ་ཟེརཝ་ད་ལུ་ཏི་རུ་གི་དཔྱད་ཡིག་ཨིན། རྒྱལ་ཡོངས་ཚོགས་འདུ་ལུ་དབང་ཚད་ཡོད། རྩ་ཁྲིམས་དང་འཁྲིལ་ཏེ་ར་ཨིན། རྒྱལ་ཡོངས་ཚོགས་སྡེ་གིས་ཤེས། འདི་ཡིད་ཆེས་ཡོད། དེ་འབདཝ་ད་ལུ་དབང་ཚད་ཡོད་ཟེརཝ་ད་ལུ་རྒྱལ་ཡོངས་ཚོགས་སྡེ་གིས་ཕུལ་མི་གྲོས་འདེབས་འདི་ཚུ་འདི་སྣང་མེད་བཅུག་བཞག་གསུང་གྲོས་ར་མ་གནང་པར་སྦེ་ཏེ་དེ་སྦེ་བཞག་ནི་གི་དབང་ཚད་འདི་ཡང་མི་འོང་། ཏེ་འདི་མེན་པ་ཅིན་ཚོགས་ཁང་གཅིག་གིས་གཅིག་གི་བར་ན་ལུ་ཏེ་སྟབས་མ་བདེཝ་རེ་ཡང་ཐོན་འོང་ཟེར། ཏེ་ཨ་ནི་བཟུམ་ད་རེས་ཏེ་ཡར་ལས་འབད་དེ་འབད་རུང་གསུང་ང་བཅས་མར་ལས་འབད་དེ་འབད་རུང་ཞུ། ཏེ་ད་རེས་ནཱ་ལས་རིམ་འདི་བཟུམ་གྱི་སྦེ་འབདཝ་ད་ལུ་མ་འོངས་པའི་གི་དོན་དག་ལུ་ཏེ་ཕན་ལོས་ཐོགས་ཕན་ཐོགས་ར་ཐོགས་དགོ་ལགས། སྟབས་མ་བདེཝ་གིས་འདི་ང་བཅས་ར་འཐབ་རྩོད་འབྱུང་ནི་མེན་པར་ཞིན་ན་ཏེ་རྐྱེན་ངན་འདི་གྲོགས་སུ་འགྱུར་དགོ་ཟེར་བའི་གི་སླབ་བྱ་བཟུམ་སྦེ་ཏེ་ཨ་ནི་འདི་ང་བཅས་ཀྱིས་རིག་པ་སྦེ་ལེན་ཤེས་པ་ཅིན་ང་བཅས་ར་དམངས་གཙོ་རིང་ལུགས་ལུ་ར་ཕན་རླབས་ཆེ་ལགས། ལགས། མི་ཅིག་ད་སྟབས་མ་བདེཝ་ཐོན་འོང་ཟེར་མར་ལུ་གསུང་གྲོས་གནང་མི་འདི་ཚུ་ལོགས་ཀ་རེ་རེ་བཞིན་དུ་སྦེ་གསུང་གྲོས་མ་གནངམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ཐོན་ནི་གི་ཏེ་ཚོགས་ཁང་གཉིས་ཀྱི་བར་ན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་བཟུམ་སྦེ་གསུངས་ཏེ། ཉེན་ཁ་ཡོད་པ་ཅིན་ད་རེས་ཐོན་འོང་ནི་བཟུམ་ཅིག་སྦེ་ང་ར་གིས་དེ་སྦེ་མཇལཝ་མས། ག་ཅི་སྨོ་ཟེར་བ་ཅིན་དང་པ་ཡར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནངམ་ད་ལུ་ལྡོག་ཕྱོགས་དང་གཞུང་གི་བར་ན་ལུ་ཏེ་དེ་ཚུ་རྩ་དོན་རེ་རེ་བཞིན་དུ་སྦེ་གསུང་གྲོས་མ་གནང་ཟེར་བའི་གི་ཏེ་ད་མཚན་ཉིད་རྐྱབ་སྟེ་གི་སྦེ་གྲོས་བསྡུར་འབད་དེ་སྦེ་ར་ཏེ་དེ་ཅིག་སྦེ་བར་ན་ཆ་འཇོག་གྲུབ་སྟེ་ར་རྒྱལ་ཡོངས་ཚོགས་སྡེ་ནང་ཡོད་ཟེར། ཏེ་རྒྱལ་ཡོངས་ཚོགས་སྡེ་གིས་རྩ་དོན་རེ་རེ་བཞིན་དུ་སྦེ་གསུང་གྲོས་གནང་སྟེ་གི་སྦེ་ཏེ་ད་དེ་ནང་ལུ་ཏེ་ད་བསྒྱུར་བཅོས་མཛད་དགོཔ་རྒྱབ་སྣོན་འདི་ཚུ་ཡང་མ་འདྲཝ་མ་འདྲཝ་ཕུལ་ཏེ་སྦེ་ཡར་ཕུལ་ཏེ་སྨོ་ཤིག་ལགས། ཏེ་ཡར་ཕུལ་ཏེ་འབད་རུང་ད་དེ་ད་ང་བཅས་ཀྱིས་ང་ར་གིས་མཇལ་མི་དེ་ནང་ལུ་ལགས། ང་ར་མཇལ་མི་ནང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ད་རྩ་དོན་རེ་རེ་བཞིན་དུ་སྦེ་གསུང་གྲོས་མ་གནངམ་ལགས། ད་མ་གནངམ་ལས་བརྟེན་ཏེ་སྦེ་ད་ལྟོ་ནཱ་ཁྲི་འཛིན་གྱི་ཞལ་ལས་གསུངས་དོ་བཟུམ་འབད་བ་ཅིན་མ་གནང་པ་ཅིན་སྟབས་མ་བདེཝ་ཚོགས་ཁང་གཉིས་བར་ན་སྟབས་མ་བདེཝ་ཐོན་ནི་མས་ཟེར་བའི་གི་ཏེ་ལོ་རྒྱུས་ཅིག་གསུངས་པའི་འབདཝ་ད་སྟབས་མ་བདེཝ་ཐོན་དགོ་པ་ཅིན་ད་རེས་ཐོན་འོང་ནི་བཟུམ་ཅིག་སྦེ་གཟིགས་མས་ལགས། ད་ཚོགས་འཛོམས་གསུང་གྲོས་གནངམ་ད་འདི་ང་གིས་མ་མཇལ་མས། ད་ལེགས་སྦེ་ཁྱོད་ར་གིས་ང་གིས་མཇལ་ཡི་ལགས། ད་འདི་ང་ར་གིས་ཁྱོད་ར་གིས་གཟིགས་ཞིན་ན་ད་ཝའི་སོམ་གྱིས་ང་ག་ཅི་གུ་ཅི་ཅིག་འདི་འབད་དགོཔ་འདྲས་མེན་ན་ཟེར་བའི་གི་ཏེ་དེ་བཟུམ་གོ་ནི་གི་ཉེན་ཁ་ཡང་འདུག། ཏེ་འདི་རྩ་དང་ཕུ་ལས་ར་མེན་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་གསུང་གྲོས་གནངམ་ད་ལུ་ད་རེས་སྐབས་སུ་བབ་པ་དཔྱད་ཡིག་ཅིག་གདོང་ཁར་བཏོན་ཞིན་ན་ཏི་རུ་གི་དཔྱད་ཡིག་29བཞེས་མི་ཟུར་ཁ་དང་རྒྱབ་ཁར་བཅུག་བཞག་པ་རྩ་དང་ཕུ་ལས་ར་མི་བཏུབ་ཟེར། ང་བཅས་ར་བློ་འདི་རིག་འདྲེས་ཏེ་ར་རྐྱབ་དགོ། ཏེ་དེ་འབདཝ་ལས་བརྟེན་ཏེ་ཧེ་མ་ གནམ་ལོ་2008ལུ་འགོ་བཙུགསཔ་ད་ལུ་འདི་ཧ་ལམ་ཅིག་ངོས་ལེན་མེད་དོ་བཟུམ་ཅིག་སྦེ་ག་ར་འགྱོ་ཨིན་རུང་འདི་གང་ག་ར་ལུ་ཡང་མཛུབ་མོ་པག་སླབ་ས་མེད། ཏེ་ལམ་ལུགས་གསརཔ་མས། ག་ར་ཧ་གོ་བའི་གི་ནམ་དུས་ལུ་མས། ཏེ་འགྲོ་གི་འགྲོ་གི་དང་ཏེ་འདི་ནང་ཏེ་ཉིད་ལས་ཏེ་ད་རིས་གནས་ཡུན་གཉིས་པ་གི་སྐབས་ལུ་འདི་རྒྱལ་ཡོངས་ཚོགས་སྡེ་གི་འགྲན་བསྡུར་ཕུལ་མི་འདི་ཚུ་རུང་ངོས་ལེན་མཛད་གསུང་གྲོས་གནང་། ཏེ་ལག་ལེན་འཐབ་ཚུགས་མི་ཚུ་ད་ལྟོ་ལག་ལེན་འཐབ་འཐབ་ནི་ཟེར་མ་འཐབ་ཤུལ་ལས་འདི་ཚུ་ང་བཅས་ཀྱིས་འབད་གེ་ཟེར། ལ་ལུ་ཅིག་ར་ངོས་ལེན་ཏེ་འབད་མི་ཚུགས་པས་ཟེར་མི་ཚུ་ཏེ་ལམ་ལུགས་འདི་ལེགས་ཤོམ་བཟོ་ད་ཡི་ལགས། ཏེ་ད་རིས་ཀྱི་ཐད་དུ་ལྷོདཔ་ད་ལུ་ཏེ་གསུང་གྲོས་དངུལ་འབྲེལ་སེམས་ཤུགས་བསྐྱེད་ཡི་གི་ཏེ་ང་བཅས་ཀྱི་འགྲན་བསྡུར་ཕུལ་མི་འདི་ལུ་ཏེ་ཡར་ལུ་གསུང་གྲོས་མ་གནངམ་སྦེ་ནཱ་ལུ་གསུང་གྲོས་མ་པ་གནས་ཚུལ་ནང་འབད་དེ་འབད་རུང་ང་བཅས་ཀྱིས་དེ་སྦེ་མཇལ། ཏེ་གསུང་གྲོས་མ་གནངམ་འདྲཝ་ཅིག་འབད་བ་ཅིན་ད་མ་གནང་མི་འདི་ག་ཅི་སྦེ་མ་གནངམ་སྨོ་ད་ཟེར་སྦེ་གཅིག་གིས་གཅིག་གི་ཉེན་བརྡ་བཀལ་ཨ་ནི་བཟུམ་ལཱ་འབད་བའི་གི་འདི་ཏེ་ང་བཅས་ཀྱིས་གནམ་མཐོང་ར་མི་མཐོང་། ཏེ་འདི་ད་ཚོགས་སྡེ་ལུ་འབད་དེ་འབད་བ་ཅིན་ཚ་གྱང་ཕོག་སྟེ་འོང་ཐད་རི་བ་རི་ལགས། ཚ་གྱང་ཕོག་སྟེ་ཝའི་ད་ང་བཅས་ཀྱིས་བསྐྱར་ཞིབ་འབད་ཏེ་དགག་བྱ་ཕུལ། དེ་གི་ནང་དོན་ཉིད་ལུ་ཡང་ཏེ་དགག་བྱ་ཨིན་རུང་འདྲ་དགག་བྱ་དང་བསྟུན་པའི་གི་འགྲན་བསྡུར་ད་ཅི་ང་ཞུ་ཡི་སྨོ་ཤིག་ལགས། དགག་བྱ་ཡོད། དེ་འབདཝ་ད་ལུ་དགག་བྱ་འདི་སེལ་དགོ་པ་ཅིན་འཕྲི་སྣོན་འབད་ནི་གི་འགྲན་བསྡུར་སྦེ་ཨ་ནི་བཟུམ་ཅིག་ཡོད་ཟེར་མི་གི་ང་བཅས་ཀྱིས་མར་ལས་སྤྱིར་བཏང་གི་གཞི་དང་དམིགས་བསལ་གྱི་བཅུ་ཐམ་ཕུལ་བཏང་མི་འདི་ཏེ་ཡར་ལས་མ་མཛདཔ་འདྲཝ་ཅིག་འབད་བ་ཅིན་ཏེ་འདི་བཟུམ་འདི་མ་འོངས་པ་ལུ་མི་འབྱུང་ནི་གི་དོན་དག་ལུ་ཏེ་ང་བཅས་ར་གསུང་གྲོས་གནང་ས་ས་དགོ་འདུག་པ་ལགས། རྒྱལ་ཡོངས་ཚོགས་སྡེ་དང་ཚོགས་འདུ་དེ་ནང་དེ་ཉིད་ལས་མི་རྗེ་ཚོགས་དཔོན་དང་ང་ར་ཏེ་ད་ག་ཅི་སྨོ་ཟེར་བ་ཅིན་ཚོགས་ཁང་གཉིས་ཀྱི་བར་མས། ཏེ་དེ་འབདཝ་ལས་བརྟེན་ད་ལྟོ་ཡང་ལ་ལུ་ཡོད། ཏེ་དཔྱེ་འབད་བ་ཅིན་ད་རིས་ཀྱི་ཚོགས་འཛོམས་ཀྱི་སྐབས་ལུ་ར་ལགས། ད་རིས་ཀྱི་ཚོགས་འཛོམས་ཀྱི་སྐབས་ལུ་ར་ཏི་རུ་དང་འབྲེལ་བའི་གི་དཔྱད་ཡིག་ཨ་ནི་རྐྱངམ་ཅིག་གིས་མི་དོ་ལགས། འཆར་དངུལ་བཅའ་སྒོ་གི་དཔྱད་ཡིག་ཅིག། ཏེ་ས་གནས་གཞུང་གི་འཐུས་མི་གི་ཏོ་ལོབ་ཡར་སེང་གི་དཔྱད་ཡིག་ཅིག། ཏེ་ཨ་ནི་འགྲན་བསྡུར་ཚུ་རུང་གསུང་གྲོས་གནང་ཡི་པ་ལགས། འགྲན་བསྡུར་ཚུ་མང་ཤོས་ཅིག་ར་གསུང་གྲོས་གནང་ཡི། ཏེ་ད་ལྟོ་ཅིག་གིས་འབདཝ་ད་སྟབས་མ་བདེ་མི་ཅིག་འདི་གདོང་ཁར་བསྟན་ད་ཨ་ནི་གི་དོན་ལུ་ང་བཅས་ར་སྟབས་མ་བདེཝ་སྦོམ་ཐོན་འོང་ཟེར་མེན་པར་ཞིན་ན་ཏེ་རོགས་མཛད་མི་ཚུ་ཡང་ངོས་ལེན་ཕུལ་དགོ། ཏེ་མ་མཛད་མི་ཆ་ཁྱབ་འདི་ག་ཅི་སྦེ་བསྟན་ལུས་སོཔ་ཨིན་ན་ཏེ་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ། ཏེ་གལ་ཆེ་ཞིན་ན་ལས་ད་ང་བཅས་ར་གི་གནས་ཡུན་འདི་ཚང་ནི་འབད་དོ། ཨིན་རུང་མ་འོངས་པའི་གི་སྤྱི་ཚོགས་ཚོགས་སྡེ་དང་ཚོགས་འདུ་མ་འོངས་པའི་གི་གཞུང་དང་ལྡོག་ཕྱོགས་ཕན་རླབས་ཆེ་ནི་གི་དོན་དག་ལུ་ཏེ་ཁྲི་འཛིན་ང་ར་གི་ཁ་ཐུག་ལས་འབད་དེ་འབད་རུང་རྩ་འགེངས་ལམ་སྟོན་ཅིག་སྦེ་ཏེ་ང་བཅས་གསུང་གྲོས་གནང་ས་གི་ས་གོ་འདི་སྒོ་བསྡམས་ཏེ་མེད། ཏེ་ཨ་རྟག་ར་སྟབས་མ་བདེཝ་ཐོནམ་ད་གསུང་གྲོས་གནང་དོ། ཏེ་ད་ལྟོ་ཡང་དེ་བཟུམ་གྱི་ར་ཏེ་ང་བཅས་ཀྱིས་འབད་ཕྱག་ཞུ་ཚུགས་ཟེར་ཞུ་ནི་ལགས། ལགས། མ་པ་གོ་སྐབས་ཅིག་འདི་ཡོད་དོ་མས་སྨོ་ལགས། ད་ད་རེས་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལས་ཏེ་ད་རྒྱབ་སྣོན་ཕུལ་ཏེ་གི་སྦེ་ལ་ལུ་ཅིག་ཏེ་རྒྱབ་སྣོན་ཕུལ་མ་ཚུགས་པར་སྦེ་ཡར་ལུ་ཕུལ་ཏེ་ཡོད་མི་འདི་ཚུ་གྲོས་འབུལ་དང་ཏེ་ད་བསྐྱར་ཞིབ་མཛད་དེ་སྦེ་ཡར་ཕུལ་ཏེ་ཡོད་མི་ཚུ་ད་རེས་ཡར་གསུང་གྲོས་མ་གནང་མི་འདི་ཚུ་མ་གནང་པ་ཅིན་ས་གོ་གཞན་ཁ་ཤས་ལུ་ད་ནཱ་ཁྲི་འཛིན་ཁྱོད་ར་གིས་ད་དེ་ལས་ཚོགས་དཔོན་འདི་ཚུ་སོ་སོ་སྦེ་ཞིན་ན་ལུ་གསུང་གྲོས་གནང་ས་གི་ས་གོ་ཅིག་ཡོདཔ་བཟུམ་སྦེ་གསུངས་ཏེ། ད་ལྟོ་དཔྱད་ཡིག་གི་ཐད་དུ་ལྷོདཔ་ད་ལུ་འདི་ད་རྒྱལ་ཡོངས་ཚོགས་འདུ་གི་ད་བཞུགས་རིམ་འདི་མཇུག་བསྡུ་ཡི་པ་སྨོ་ཤིག་ལགས། ཏེ་ད་གསུང་གྲོས་གནང་རུང་འདྲ་དོན་ཚན་རེ་རེ་སྦེ་མ་གནང་རུང་འདྲ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ངོས་ལེན་མེད་ཟེར་ད་ཨ་ནི་དམིགས་བསལ་གྱི་དངུལ་འབྲེལ་སེམས་ཤུགས་བསྐྱེད་ཡིག་གི་ནང་ལུ་ཡོད་མི་དོན་ཚན་འདི་ཚུ་ར་འདི་ཏེ་གསུང་གྲོས་གནང་ཐབས་ཅིག་ག་དེ་སྦེ་འོང་ག་དོགས་པ་སྦོམ་ཡོད། ག་ཅི་སྨོ་ཟེར་བ་ཅིན་འདི་ད་ཐག་བཏོག་ཚར་ཚར་བའི་གི་མས། ཏེ་ཐག་བཏོག་ཐངས་ཀྱི་ལམ་ལུགས་ལུ་ང་གིས་ད་ལྟོ་མི་ཞུ། དེ་འབདཝ་ད་ཐག་འདི་བཏོག་ཚར་ཚརཝ་མས། བཏོག་ཚར་བ་ལས་བརྟེན་ཏེ་འདི་གུས་ཞབས་ཨིན། གཅིག་གིས་གཅིག་གི་ཚོགས་ཁང་ལུ་གུས་ཞབས་དགོ་ཟེར་མི་འདི་ཏེ་རོགས་ཚོགས་འདུ་གི་ཕུལ་མི་ལུ་གུས་ཞབས་ཕུལ་དགོ། ཨིན་དེ་འབད་རུང་མ་འོངས་པ་ལུ་འཆར་དངུལ་ལུ་འབད་རུང་དངུལ་འབྲེལ་གྱི་དཔྱད་ཡིག་འབད་རུང་ཏི་རུ་གི་དཔྱད་ཡིག་ལུ་འབད་རུང་རྒྱལ་ཡོངས་ཚོགས་སྡེ་གིས་གྲོས་བསྟུན་མཛད་དེ་ཞིབ་འཚོལ་འབད་དེ་དྲི་བ་འབད་དེ་འགྲན་བསྡུར་ཕུལ་བཏང་མི་འདི་འཐུས་མི་25པོ་འདི་ཏེ་པ་ཁི་ཁི་བཟོ་ནི་གི་དོན་དག་ལུ་མེན་ལགས། རྒྱལ་ཁབ་དང་མི་སེར་ལུ་ཕན་རླབས་ཆེ་དུ་དམིགས་ཏེ་གི་སྦེ་ར་འགྲན་བསྡུར་ཕུལ་བཏང་མི་འདི་ངོས་ལེན་འབད་མི་འདི་འབད་རུང་ཡང་གསུང་གྲོས་འདི་གཞན་མི་ལུ་ཡང་གནང་སྟེ་ཡོད། ད་ལྟོ་ཚུན་ཚོད་ཏེ་འདི་བཟུམ་སྦེ་ར་མ་གནང་པར་སྦེ་ཏེ་བཞག་ནི་གི་མེན་ནི་གི་ཐབས་ལམ་ད་ལས་ཕར་སྒྲིག་ནི་འདི་ང་བཅས་ར་གསུང་གྲོས་གནང་ཐབས་ཀྱི་ས་གོ་ལོས་ཡོད་ཟེར་ཞུ་ནི། ལགས་སོ། ཁྲི་འཛིན་ཅིག་ནི་ཞུ་དགོ་ནི་མས། ད་ལོ་རྒྱུས་བཤད་བཤད་ཅིག་འབདཝ་ད་ལུ་ད་རེས་ཀྱི་ཏེ་ད་དངུལ་འབྲེལ་སེམས་ཤུགས་ཀྱི་དཔྱད་ཡིག་འདི་གི་ཆ་འཇོག་འདི་དབྱིན་ཟླ་5པའི་གི་དབྱིན་ཚེས་8ལས་ཀྱི་དེ་སྦེ་ཆ་འཇོག་གྲུབ་སྦེ་མི་བརྩི་བས་སྨོ་ཤིག་ལགས། དེ་འབདཝ་ད་ལུ་ཁྲལ་ཡངས་ཆག་འདི་དབྱིན་ལོ་2016དབྱིན་ཟླ་དང་པའི་ནང་ལས་གནང་ད་ནུག་ལགས། ད་ཡུདཔ་ཅིག་ཟླ་ངོ་17དེ་ཅིག་གི་རིང་ལུ་ཁྲལ་ཡངས་ཆག་གནང་སྟེ་ར་བཞུགས་ནུག། དེ་འབདཝ་ད་ལུ་ཆ་འཇོག་འདི་ཏེ་ད་ཟླ་ངོ་17དེ་ཅིག་རྒྱབ་ལུ་སྦེ་གྲུབ་སྟེ་ཟེརཝ་ད་ལུ་ཏེ་ཆ་འཇོག་གྲུབ་པའི་གི་ཉིནམ་ལས་འགོ་བཙུགས་ཏེ་ཡངས་ཆག་དེ་ལས་འགྱོ་དགོ་ནི་མས། དེ་འབདཝ་ད་ཡངས་ཆག་ཧེ་མ་ལས་གནངམ་ད་ལུ་ཧེ་མའི་ས་གོ་ནང་ལུ་ཡངས་ཆག་གནང་བཞག་མི་འདི་ཚུ་ཡངས་ཆག་སྦེ་ར་བཞག་ནི་བཟུམ་སྦེ་མཇལཝ་མས་ག། ཡང་ན་འདི་ཚུ་ལོག་བསྡུ་དགོ་ནི་བཟུམ་ཅིག་ཚོརཝ་མས། དེའི་སྐབས་ལུ་ཡངས་ཆག་གི་སྲིད་བྱུས་དང་ལམ་སྟོན་ག་ནི་ཡང་མིན་འདུག་པ་ལགས། ད་ཨ་ནི་སྲིད་ཀྱི་ཁ་ཐུག་ལས་འབད་བ་ཅིན་ཏེ་དྲི་བ་འདྲོག་སི་སི་ཅིག་ཡང་མེད། ཨིན་དེ་འབད་རུང་ང་བཅས་སྲིད་དོན་དང་འབྲེལ་གཏོགས་མེད་པའི་གི་མི་ཨིན། ཏེ་འདི་ཐེ་ཚོམ་མེད་པར་ཞུ་བ་ཁེལ་མི། ཏེ་འདི་མ་པ་ལས་སྣེ་ལས་སྦེ་ཕྱི་མི་ཁྱོད་ར་གི་དྲི་བ་གི་ནང་ར་འདུག་ལགས། ཏེ་ང་བཅས་ར་ཨིང་སྐད་ནང་འབད་བ་ཅིན་རེ་ཊོ་རིཀ་ཀོ་ཤཱན་ཟེར་མི་འདི་མས། དྲི་བ་འདི་དྲི་ལན་ནི་འདི་ནང་ར་འདུག། ཏེ་ལན་འདི་ང་གིས་ཏེ་ཕར་ལས་འཐུ་ཞིན་ན་ང་གིས་སྦེ་ཞུ་ད་གེ། ཏེ་འདི་རོགས་མངོན་མཐོ་ཁྲིམས་ཀྱི་ཧེ་མ་རྩིས་ཞིབ་ཀྱི་འགྲེལ་བཤད་ཀྱི་གོ་དོན་དང་འཁྲིལ་ཏེ་འབད་རུང་སྤྱིར་བཏང་འཛམ་བུ་གླིང་གི་དངུལ་འབྲེལ་དང་འཆར་དངུལ་གྱི་ཏེ་མཛད་རིམ་གྱི་ལུགས་སྲོལ་དང་འཁྲིལ་ཏེ་འབད་རུང་ཡང་ཁྲལ་ཡངས་ཆག་ལ་སོགས་པ་གི་བསྟར་སྤྱོད་འབད་ནི་གི་ཚེས་གྲངས་འདི་ནམ་ལས་སྨོ་ཟེར་བ་ཅིན་ཨ་ནི་དཔྱད་ཡིག་འདི་རྒྱལ་ཡོངས་ཚོགས་སྡེ་ནང་མེན་ཚོགས་འདུ་ནང་འགོ་ཐོག་ངོ་སྤྲོད་འབད་བའི་གི་ཉིནམ་ལས་ཏེ་ཡངས་ཆག་འབད་རུང་དེ་གི་སྐབས་ལས་འབད་དགོ། ཁྲལ་བསྡུ་རུང་དེ་རི་ཉིནམ་ལས་དེ་ཚེ་གི་ཉིནམ་ལས་བསྡུ་དགོ་ཟེར། ཏེ་དེ་འབདཝ་ལས་བརྟེན་ཁྱོད་ར་གིས་ད་ལྟོ་ གསུངས་གནང་དོ་བཟུམ་སྦེ་སྤྱི་ཟླ་ལྔ་པའི་གི་སྤྱི་ཚེས་8ལས་བསྟར་སྤྱོད་འབད་ནི་ཨིན་ཟེར་མི་དེ་རུང་རྒྱལ་ཡོངས་ཚོགས་སྡེ་གིས་ཐུགས་ཐག་བཅད་གནང་སྟེ་འདུག། ད་ས་གོ་འདི་དེ་འབདཝ་ད་ཁྲལ་ཡངས་ཆག་འདི་ཧེ་མ་ལས་གནང་སྟེ་འདུག་ཟེར། ཏེ་གཞུང་གིས་སྙན་ཞུ་སྦེ་འགོ་ཐོག་བཙུགས་ཕུལ་མི་དང་ཤུལ་ལས་སྙན་ཞུ་འདི་དཔྱད་ཡིག་གུ་བཟོ་ཕུལ་མི་གི་ནང་ལུ་ཏེ་དབྱིན་ཟླ་དང་པ་དབྱིན་ལོ་2016འབདཝ་ད་ལུ་ད་ལོ་གཅིག་དང་ཧ་ལམ་ཟླཝ་བཞི་དེ་ཅིག་གི་ཡངས་ཆག་འདི་གནང་ད་ནུག། ཏེ་ད་འདི་ཁྲིམས་འགལ་བཟུམ་ཅིག་སྦེ་འགྱོ་ནི་མས། ག་ཅི་སྨོ་ཟེར་བ་ཅིན་ད་ཁྲིམས་དང་འཁྲིལ་ཏེ་འབད་བ་ཅིན་ཁ་ཙ་ཁ་ཉིནམ་ལས་རྐྱངམ་ཅིག་མ་གཏོགས་ཡངས་ཆག་གནང་མི་ཆོག་པས། ད་ཨ་ནི་ཡངས་ཆག་གནང་མི་འདི་ཏེ་ཁྲིམས་འགལ་བཟུམ་འགྱོ་ནི་ཨིན་པ་ལས་བརྟེན་ཏེ་འདི་ཡངས་ཆག་འདི་མི་ཐོབ་ནི་མས་ལགས། ཏེ་འདི་ང་བཅས་ར་སེམས་དགའ་རུང་མ་དགའ་རུང་ཕྲང་སྟེ་ར་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ཡངས་ཆག་གནང་ནི་ཨིན་པ་ཅིན་ཏེ་ན་ཧིང་ལས་ར་ཨ་ནི་དཔྱད་ཡིག་འདི་ན་ཧིང་ལས་བཙུགས་དགོ་ནི་མས། ད་མ་ན་མ་ཟླ་ངོ་14དེ་ཅིག་ཡར་སོ་ནུག། ཏེ་ཨ་ནི་སྦེ་འབདཝ་ལས་བརྟེན་ད་ང་ར་གིས་མཇལ་ཏེ་ལྟ་རུང་ད་ཁྲལ་བཏབ་དགོ་མི་ཆ་ཁྱབ་འདི་མི་དགའ་ནི་འོང་། དེ་འབདཝ་ད་ལུ་འདི་ང་གིས་ཡང་བཟོཝ་མེན་པས། ཚོགས་སྡེ་གིས་ཡང་བཟོཝ་མེན་པས། ཚོགས་འདུ་གིས་ཡང་བཟོཝ་མེན་པས། སྤྱིར་བཏང་གི་ལམ་ལུགས་ཅིག་ཁྲིམས་ཀྱི་རིམ་པ་གིས་གཉིས་ཏེ་ང་བཅས་ར་ནཱ་འབད་སྲོལ་ཡོད། འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཡངས་ཆག་གནང་བཞིན་ཡོད་མི་འདི་ཏེ་བསྡུ་དགོཔ་བཟུམ་ཅིག་སྦེ་ར་འགྱོཝ་མས། ཏེ་བསྡུ་ནི་གི་འགན་ཁུར་འདི་ག་ལུ་ཕོག། ཏེ་ང་གིས་ཞུ་དགོཔ་འདི་མིན་འདུག་སྨོ་ཤིག་ལགས། ཏེ་འདི་འཛིན་སྐྱོང་གི་དང་ཏེ་བསྟར་སྤྱོད་ཀྱི་ལཱ་འདི་གཅིག་གིས་འབད་འོང་། དེ་འབདཝ་ད་ལུ་ཡངས་ཆག་ཐོབ། ཏེ་ཡངས་ཆག་ཡང་མ་ཐོབ་མེན་པར་ཡངས་ཆག་འདི་ནམ་ལས་ཐོབ་སྨོ། སྤྱི་ཟླ་ལྔ་པའི་གི་སྤྱི་ཚེས་8ལས་ཐོབ་པས། ལགས་སོ། ལགས་སོ། ཨ་ནཱ་ལུ་ད་དོགས་པ་ཅིག་ཟ་ཅི་ལགས། ཁ་ཙ་ང་གིས་ནཱ་དངུལ་རྩིས་བློན་པོ་དང་དེ་ལས་དེ་བཟུམ་སྦེ་ར་ང་བཅས་ར་ལྡོག་ཕྱོགས་ཁ་ཐུག་ལས་ཏེ་ད་ཆེ་ཚུལ་གྱི་འཐུས་མི་རྡོ་རྗེ་དབང་འདུས་ཞུ་སྟེ་གི་སྦེ་ནཱ་ལུ་ང་བཅས་ཀྱིས་གསུང་གྲོས་གནང་མི་སྐབས་སུ་ལོ་རྒྱུས་ཐོན་ཡི་ལགས། ལོ་རྒྱུས་ཐོནམ་ད་ལུ་ད་ད་རེས་ཀྱི་གཞུང་གིས་དེ་སྦེ་ལས་ད་འདི་འབད་རུང་དེ་ཚུ་ཚུར་བསྡུ་གེ་ཟེརཝ་ད་ད་རུང་ཧེ་མ་གི་གཞུང་གི་ཁ་ཐུག་ལས་ལགས། ད་རུང་འདས་པའི་གཞུང་ར་ཞུ་དགོ་པས། ད་འདས་པའི་གཞུང་གི་ཁ་ཐུག་ལས་དེ་ནང་ལུ་ལམ་ལུགས་དང་མ་འཁྲིལ་བར་གནང་དཔ་ལས་བརྟེན་ཏེ་སྦེ་ཏེ་ཁོང་ཡང་བསྡུ་དགོཔ་སྦེ་ཡར་སོངམ་ད་ལུ་ཏེ་ད་ཨའོ་ཀམ་འདི་སློངམ་ད་ར་དྲིམ་ཐོན་ནི་མས་མནོ་ཞིནམ་ལས་གཅིག་གིས་གཅིག་པུ་ར་རྐྱབ་བསུབ་བཞག་ནི་གི་ཉེན་ཁ་ཡར་སོ་ནུག། ད་ཨ་ནི་འབད་བ་ཅིན་ད་ད་ལྟོའི་གཞུང་གིས་ཏེ་ད་ཡོདཔ་ཅིག་ལོ་ཟླ་ངོ་17དེ་ཅིག་གི་རིང་ལུ་བསྡུ་དགོ་པས། ད་ཧེ་མ་གི་གཞུང་གིས་དེ་སྦེ་བསྡུ་དགོ་པས་འབདཝ་ད་ལུ་ཏེ་ཁོང་ར་གཉིས་གཅིག་གཅིག་ལུ་ཡར་གཅིག་གཅིག་གི་རྩོད་པ་འདི་གཅིག་གཅིག་རྐྱབ་དགོ་སྨོ་ཤིག་ལགས། གཞུང་དང་ལྡོག་ཕྱོགས་འབད་ག་ལས་ཏེ་རྩོད་པ་རྐྱབ་པ་འཛིན་པ་གཉིས་ཆ་ར་ཡོདཔ་བཟུམ་སྦེ་ཚོགས་པའི་འབད་ག་ལས་ད་རྩོད་པ་རྐྱབ་མི་ཅིག་མེད། དགག་པ་རྐྱབ་མི་ཅིག་མེད། ཨུ་ཚུགས་བསྐྱེད་མི་ཅིག་མེད། ལོག་བསྡུ་དགོ་ཟེར་ཏེ་འཇིགས་སྐུལ་འབད་མི་ཅིག་མེད་པའི་ལུས་ནི་ཉེན་ཁ་བཟུམ་ཅིག་སྦེ་ཚོརཝ་མས། འགན་ཁུར་ཅིག་རྒྱལ་ཡོངས་ཚོགས་སྡེ་ལུ་མི་ཕོག་ག་ཟེར་མི་ཅིག་ལགས། ད་གཞུང་དང་ལྡོག་ཕྱོགས་ཀྱི་བར་ན་ལུ་རྒྱབ་མི་བཟུམ་ཅིག་སྦེ་ཏེ་བར་ན་ལུ་ཨ་དེ་བཟུམ་འབད་མི་འདི་ད་ང་གིས་ཅོ་ཡང་མི་ཆོག། ཚོགས་སྡེ་གིས་འབད་དེ་འབད་རུང་འདི་འགན་ཁུར་ཡང་མེན། དེ་འབདཝ་ད་ལུ་ད་ད་རེས་ཀྱི་གསུང་གྲོས་ཀྱི་ཞོར་ཁ་ལས་སྦེ་ལགས། གསུང་གྲོས་འདི་ག་ཁ་གི་ཁུག་ནང་གནང་ན་མེན་པས། ཏེ་རྒྱལ་ཡོངས་ཚོགས་འདུ་གི་ནང་ལུ་གནང་ཞིནམ་ལས་ཏེ་ཧེ་མ་ཡང་ཁྲལ་ཡངས་ཆག་གནང་སྟེ་འདུག་ཟེར། ད་རེས་གནང་མི་ཚུ་འབད་དེ་འབད་རུང་ཏེ་སྤྱི་ཟླ་ལྔ་པ་མན་ཆད་མ་གཏོགས་ཡན་ཆད་ཀྱི་འདི་ཁྲལ་བསྡུ་དགོཔ་བཟུམ་ཅིག་སྦེ་ཟེརཝ་ད་ལུ་ད་འདི་གི་ནང་ལུ་ག་རུ་ཅོག་རུ་འབད་དེ་འབད་རུང་ཁྲིམས་དང་འཁྲིལ་ཏེ་འབད་བ་ཅིན་ཏེ་ཁྲིམས་དང་མ་འཁྲིལ་བར་ཡངས་ཆག་ཐོབ་མི་ཆ་ཁྱབ་འདི་ཏེ་ཁྲལ་ཕུལ་དགོཔ་བཟུམ་ཅིག་སྦེ་ར་འགྱོཝ་མས་ལགས། ཏེ་འདི་ཕུལ་དགོ་མི་གི་གཙུག་སྡེ་མི་ངོམ་ཆ་ཁྱབ་འདི་ཏེ་ལོ་ཨ་ནི་བཟུམ་སྦེ་གནང་སྦེ་འབདཝ་ད་ཏེ་ཐུགས་དང་མི་ལྡན་སྨོ། ག་ཅི་སྨོ་ཟེར་བ་ཅིན་ད་ཝའི་ཟླཝ་གཅིག་དང་གཉིས་ཀྱི་མེན་པས་སྨོ་ཤིག་ལགས། ཏེ་ལོ་ལ་ལུ་ཅིག་ལོ་ལོ་ལས་བཅད་དེ་སྦེ་ཕོག་ནི་མས། དེ་འབདཝ་ད་ལུ་འདི་ང་གིས་ཡང་བཀལཝ་མེན་པས། འདི་སློབ་དཔོན་འཆི་མེད་ཀྱིས་ཡང་བཀལཝ་མེན་པས། ཏེ་ང་བཅས་ར་ཁྲིམས་ཀྱི་རིམ་པ་ལུ་ཏེ་ལ་ལུ་ཅིག་གིས་རོགས་ཁོང་གིས་མ་ཕུལ་བས། ཁོང་གིས་ཡིབ་སྡོད་སྡོདཔ་མས། དེ་ང་བཅས་ཁ་གསལ་གོ་ལགས། ལགས་སོ། རོགས་ཚོང་པ་ཆ་ཁྱབ་ཀྱིས་ལོ་དེ་ལས་ཚོང་ལས་ཀྱི་ཇོ་བདག་ཆ་ཁྱབ་ཀྱིས་ཁྲལ་མི་ཕུལ་ཟེར་ང་བཅས་ཁྲལ་ལས་ཟུར་སྡོད་ནི་ཟེར། ཏེ་ཁོང་གིས་རོགས་དེ་སྦེ་འབད་འབདཝ་མས། དེ་ཡང་གཏམ་དྲང་དགོ། ཏེ་ཁོང་ལུ་བསྡུ་མི་ཅིག་ཐོན་པ་ཅིན་རོགས་ཁོང་ལོས་ཕུལ་ད་འོང་། ཏེ་མ་བསྡུ་བ་ལས་བརྟེན་ཏེ་གིས་ཁོང་མ་ཕུལ་བར་ལུས་སོཔ་མས། ཏེ་ཨ་ནཱ་གི་བར་ན་ལུ་ག་གིས་ཟེར་ན་དེ་འགན་ཁུར་འདི་ད་ལྟོ་ཁྲལ་བསྡུ་ནི་བཅའ་ནི་གི་འགན་ཁུར་འདི་སྤྱི་ཚོགས་ཀྱི་ཡང་མེན། བརྡ་བརྒྱུད་ཀྱི་ཡང་མེན། དྲང་ཁྲིམས་ཀྱི་ཡང་མེན། དེ་འཛིན་སྐྱོང་གི་ཕྱག་ལཱ་ཨིན། ད་གལ་སྲིད་ག་དེམ་ཅིག་སྦེ་འདི་ཁྲལ་ཡངས་ཆག་གནང་མི་ཆ་ཁྱབ་མེན་ཡངས་ཆག་མ་ཐོབ་མི་ཆ་ཁྱབ་འདི་ད་ཐོབ་སྦེ་ཡར་སོ་ནུག་སྨོ་ཤིག་ལགས། ད་ཨ་ནི་བསྡུ་དགོཔ་ཚུ་མ་བསྡུ། དེ་ལས་ད་རིས་རྐྱངམ་ཅིག་གིས་མེན་པས། ད་ཟླ་ངོ་14གི་ཏེ་འདི་གི་ཧེ་མ་གི་ཆ་ཁྱབ་འབད་རུང་དེ་སྦེ་གནང་ཡར་སོ་ཡི་ཟེར་མི་ཧེ་མ་མ་ཤེས་མི་འདི་ད་རིས་ད་རྒྱལ་ཡོངས་ཀྱི་རྩོད་བསྡུར་གྱི་ཞོར་ཁ་ལས་སྦེ་ད་ཁྲི་འཛིན་ང་རྐྱངམ་ཅིག་གིས་མ་ཤེས། ལགས། མེན། ད་ནཱ་སློབ་དཔོན་འཆི་མེད་འབད་དེ་འབད་རུང་ང་བཅས་ར་བརྡ་བརྒྱུད་འབད་དེ་འབད་རུང་མི་སྡེ་གིས་འབད་རུང་ཏེ་མཁྱེན་ཚར་ཡི། ད་ཁྱོད་དང་ང་གིས་སྦེ་ད་རིས་ནཱ་འོང་ཞིན་ན་ད་བཤད་བཅུག་དོ་མེན་ཟེར་དོ་སྦེ་ཡ་ཏེ། ལགས། ཝ་ཁྲལ་མ་བཏབ་མི་ཚུ་བཏབ་བཅུག་གེ་ཟེར་ཏེ་ང་བཅས་རྩོད་བསྡུར་གྱི་ཞོར་ཁ་ལས་སྦེ་གནང་སྦེ། ཏེ་གལ་སྲིད་ག་དེམ་ཅིག་སྦེ་འདི་བཏབ་དགོ་མི་ཆ་ཁྱབ་མ་བཏབ་པར་སྦེ་ལུས། བསྡུ་དགོ་མི་ཆ་ཁྱབ་མ་ལུས་པར་འབད་བ་ཅིན་ཏེ་བློ་དམན་ཅིག་དམན་ཅིག་འདི་ཐོན་འོང་མེན་ན་ལགས། ཏེ་རྒྱལ་ཡོངས་ཚོགས་སྡེ་ཨིན་ཟེར་མི་བརྡ་བརྒྱུད་ཨིན་ཟེར་མི་ལྡོག་ཕྱོགས་ཟེར་མི་ཏེ་ང་བཅས་ར་ཏེ་ཏི་རུ་གཅིག་དང་གཉིས་ཀྱི་ལོ་རྒྱུས་མེན་པས། ཏི་རུ་ཁྲི་གཅིག་དང་གཉིས་ཀྱི་མེན་པས། ཏེ་ཏི་རུ་ས་ཡ་ས་ཡ་ལས་བཅད་པའི་གི་ལོ་རྒྱུས་འོང་། ཏེ་ཨ་ནི་སྦེ་འབདཝ་ད་ལུ་ཏེ་དུས་དང་བསྟུན་ཏེ་གིས་སྦེ་ཏེ་ཐོན་འོང་མེན་ན་སྨོ་ཤིག་ལགས། ལགས། ཏེ་ང་གིས་ར་འབད་ནི་ཟེར་ཡང་ང་གིས་ད་ལྟོ་སླབ་མི་ཚུགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་རང་རྐྱང་གི་བསམ་འཆར་སྦེ་བཀོད་དོ། ཏེ་ང་བཅས་ཚོགས་སྡེ་ནང་ལུ་ཨ་ནི་བཟུམ་འདི་གསུང་གྲོས་གནང་ནི་ཟེར་བ་ཅིན་གྲོས་གཞི་ནང་ལུ་བཙུགས་ཐངས་ཀྱི་རིམ་པ་ཡོད། ཏེ་ཨ་ནི་སྦེ་འབད་ཞིན་ན་དེ་བཟུམ་སྦེ་ད་ཚོགས་སྡེ་གིས་ར་འབད་དགོ། ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་འདི་འཐེན་ད་འཐེན་ཟེར་ཡང་ང་ཞུཝ་མེན་མས་ལགས། ཏེ་བརྡ་བརྒྱུད་ཀྱིས་མེན། ཏེ་ཡང་ཅིན་ཚོགས་སྡེ་གིས་མེན་པས་བརྡ་བརྒྱུད་མེན་པས་ད་ལྡོག་ཕྱོགས་འདི་ར་སྤྲོད་དགོ། ད་བཙག་འཐུ་རེ་རན་ནི་ཟེར་ཨ་ནི་བཟུམ་བསམ་བློ་སྐྱེ་ཡར་སོང་པ་ཅིན་འདི་བསམ་བློ་ངན་པ་མས། འདི་བརྡ་བརྒྱུད་མེན་མས། དེ་འབདཝ་ད་གཙོ་བོ་ར་ བཙག་འཐུ་ཟེར་ཡང་མ་བཏང་། མི་དགའཝ་དང་མ་དགའཝ་གི་ཡང་མནོ་བསམ་མ་བཏང་། ཝའི་ད་ཨ་ནི་འདི་ཁྲིམས་དང་འཁྲིལ་ཏེ་གི་སྦེ་ཐང་ཐིག་ཨ་ནེམ་ཅིག་ཤོར་སོ་ནུག། མ་འོངས་པ་ལུ་ཡང་ཕན་རླབས་ཆེ་ནི་མས། ཨ་ནི་ས་སྟོང་ཐོན་ཡོད་མི་འདི་ང་བཅས་སྤྱི་རུབ་སྦེ་གསོབ་བཏབ་འདྲཝ་ཅིག་འབད་བ་ཅིན་ཏེ་ཕན་རླབས་མི་ཆེ་ག་ཟེར་དམིགས་གཏད་ཨ་ནི་སྦེ་བསྐྱེད་དེ་འབད་བ་ཅིན་ཏེ་འགན་ཁུར་འབག་མི་གཅིག་མེན་གཅིག་ལུས་ཐོན་འོང་ཟེར་མནོཝ་མས། ད་ད་ལྟོ་ང་གིས་ར་འབད་གེ་ང་གིས་ར་འབད་གེ་ཟེར་ཏེ་ང་བཅས་ནི་ཐག་མ་བཅད་གེ་མེན་ན། ད་ལྟོ་ང་ཞུ་མི་འདི་ལགས། ག་ཅི་སྨོ་ཟེར་བ་ཅིན་ཧེ་མ་གི་གཞུང་གི་སྐབས་སུ་ལུ་ཁྲལ་ཡངས་ཆག་བཏང་མི་འདི་ཁྲིམས་ལས་འགལ་བ་ཨིན་ཟེར་བའི་གི་ལོ་རྒྱུས་ཅིག་རྒྱལ་ཡོངས་ཚོགས་སྡེ་ནང་ཐོནམ་ལས་བརྟེན་ཏེ་སྦེ་མངོན་མཐོ་ཁྲིམས་ཀྱི་འདུན་ས་ཡོང་ཧེ་ཡར་ལས་ཞིནམ་ལས་བཀའ་རྒྱ་བཅད་དེ་གསལ་རི་རི་སྦེ་གནངམ་ལས་བརྟེན་ཏེ་ད་རེས་གཞི་བཞག་ས་ཅིག་འདུག་པ་ལགས། ད་ད་རེས་ཀྱི་ནང་འབད་བ་ཅིན་ད་འདས་པའི་གཞུང་ཟེར་ཞུ་ནི་མིན་ནུག། ད་ལྟོ་གི་གཞུང་ཟེར་ཞུ་ནི་མིན་ནུག། གཉིས་ཆ་ར་ལུ་འཛོལ་བ་འདྲ་འདྲ་ཡོད་པའི་འབདཝ་ད་ལུ་ད་རུང་རྒྱལ་ཡོངས་ཚོགས་སྡེ་གིས་ར་དེ་ནང་ལུ་ལོ་རྒྱུས་འདྲཝ་མ་འདྲཝ་རེ་ཏེ་ད་ངེས་གཏན་ཨིན་མི་གི་ལོ་རྒྱུས་འདི་ཐོན་སོངམ་འདྲཝ་ཅིག་འབད་བ་ཅིན་ད་རུང་མངོན་མཐོ་ཁྲིམས་ཀྱི་འདུན་ས་ལས་ཏེ་བཀའ་རྒྱ་གསལ་ཏོག་ཏོ་ཅིག་དང་དྭངས་འཕྲོས་འཕྲོས་ཅིག་འབད་བ་ཅིན་ཤུལ་མ་ཡང་ཕན་ནི་གི་གོ་སྐབས་ཅིག་འདུག་ཟེར་མནོ་སྟེ་སྦེ་ད་ཅི་ནཱ་མི་རྗེ་ཁྲི་འཛིན་ཁྱོད་ར་གིས་གསུངས་ཏེ་སྨོ་ཤིག་ལགས། ཧེ་མ་ཨ་ནི་སྦེ་ལོ་རྒྱུས་ཅིག་རྒྱལ་ཡོངས་ཚོགས་སྡེ་ནང་ལས་འགོ་བཙུགས་བཙུགསཔ་ཨིན། དེ་འབདཝ་ད་ལྗིད་མེད་པར་སྦེ་ཡར་སོང་ནུག་ཟེར་བའི་ལོ་རྒྱུས་ཐོན་ཏེ་ད་རེས་ལྗིད་ཡོདཔ་ཅིག་བཟོ་ནི་འདི་ལུ་ཏེ་ཐུགས་བསམ་ཐེབས་ཅིག་བཞེས་དགོཔ་བཟུམ་གསུངས་ཏེ་ཧེ་མ་གྲུབ་འབྲས་མ་བྱུང་ད་རེས་འབྱུང་དགོ་པས་ཟེར་ཧིང་དྲགས་ཡོདཔ་བཟུམ་སྦེ་ལཱ་འདི་དེ་སྦེ་མེན་པས་ལགས། ད་གཙོ་བོ་ར་ང་བཅས་ཀྱིས་དམིགས་གཏད་འདི་ག་ཅི་གུ་བསྐྱེད་དགོཔ་སྨོ་ཟེར་བ་ཅིན་ཏེ་ད་རེས་གནས་སྟངས་ཀྱི་ཐད་དུ་ལྷོདཔ་ད་ལུ་ཨིན་ཅི་མིན་ཅི་མངོན་མཐོ་ཁྲིམས་ཀྱི་དོན་ལས་ཏེ་འགྲེལ་བཤད་དགོ་ཟེར་མི་མཇལ་ལགས། རོགས་འགྲེལ་བཤད་གནང་མི་ཚུ་གནང་ཚར་འབད་ཞིནམ་ལས་ད་བསྟར་སྤྱོད་འདི་ཨིན་ལགས། ལགས་སོ། ཏེ་བསྟར་སྤྱོད་འབད་ནི་གི་འདི་ཏེ་རྒྱལ་ཁམས་ཀྱི་ཡན་ལག་གསུམ་ཡོད་པའི་གི་ནང་ལས་དྲང་ཁྲིམས་གཞུང་སྐྱོང་དང་ཁྲིམས་བཟོ་ཟེརཝ་ད་ལུ་ཏེ་འགན་ཁག་ཕོག་མི་འདི་གིས་ར་འབག་དགོ་ལགས། ཏེ་ཕོག་མི་འདི་གིས་མ་འབགཔ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་དམངས་གཙོའི་རིང་ལུགས་འདི་ར་ཏེ་བཙུགས་ཏེ་ལེ་ཤ་དབང་ཚད་བགོ་བཀྲམ་འབད་མི་འདི་ཏེ་ཚད་མཉམ་དང་དགག་བཤེར་ཟེར་ཏེ་བསྐྱར་ཞིབ་འབད་མི་གིས་འབད་ལྟ་མི་གིས་ལྟ་འབདཝ་ད་ཏེ་འདི་ད་ཁྱོད་དང་ང་གིས་སྦེ་ཧེ་ད་ལོངམ་ཡང་མེན། ཏེ་རོགས་ཚོགས་འདུ་ནང་བྱོན་བྱོན་པའི་ལོ་རྒྱུས་མེད། རྒྱལ་ཡོངས་ཀྱི་མི་སེར་ཚུ་གིས་མཁྱེན་གསལ་ཆེཝ་བཞིན་དུ་ཨིན། ཏེ་འབད་ཞིནམ་ལས་དམིགས་བསལ་སྦེ་ད་ལྟོ་ཡར་ལས་ཏེ་ཧེ་མ་བཏོན་མི་གུ་ད་རུང་འགྲེལ་བཤད་བཏོན་དགོཔ་ཟེར་ང་གིས་འདི་དེ་སྦེ་མི་མཇལ། དེ་འབདཝ་ད་ལ་ལུ་ཅིག་གིས་འདི་ད་རུང་ཡར་ལས་དྲང་ཁྲིམས་ལས་ད་རུང་ཁ་གསལ་གྱི་འགྲེལ་བཤད་དགོཔ་བཟུམ་སྦེ་མནོ་བསམ་བཏང་སྡོདཔ་མས། ག་བདེན་གུ་བདེན་འདི་ཞུ་ནི་མེད། དེ་འབདཝ་ད་ལུ་བློ་འདི་སྤང་ན་ཐོན་སོ་ཡི། ཆུང་ཀུ་མེན་པས། ཁག་ཆེཝ་མས། ཁག་ཆེ་མི་འདི་གཅིག་གིས་གཅིག་གིས་མ་དགའཝ་ད་ཏེ་ཧིང་འགྲམ་གྱི་ཞོར་ཁ་ལས་ཕར་བསྡམ་བཏང་ནི་དང་ནང་དོག་ས་བཙུགས་ནི་གི་བློ་མེན་པས། མ་འོངས་པ་ལུ་ཕན་ཐོགས་དང་ང་བཅས་ར་གི་དམངས་གཙོ་གི་རིང་ལུགས་ཀྱི་ཅིག་དཔལ་འབྱོར་གྱི་གནས་སྟངས་ནང་ལུ་ཏེ་ཕན་ཐོགས་པའི་གི་ལམ་སྟོན་འདི་ཨིན་པ་ལས་བརྟེན་ཏེ་འདི་བཀོ་བཞག་པ་འདི་མི་བཏུབ་འོང་། ཏེ་འདི་ལེགས་བཅོས་ཅིག་འབད་ཞིནམ་ལས་འབད་ཐབས་ཅིག་འོང་ཟེར་མནོ་བཏང་ནི། མི་རྗེ་ཁྲི་འཛིན་ཅིག་ཨ་ནི་ཞུ་དགོ་ནི་མས་ལགས། ད་ད་རེས་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལས་བསྐྱར་ཞིབ་འབད་དེ་སྦེ་ཡར་ཕུལ་བའི་གི་འདི་ཏེ་ཆ་མེད་ཨིན་ཟེརཝ་ད་ལུ་དོན་ཚན་ག་ར་ཆ་མེད་བཏང་དཔ་བཟུམ་སྦེ་ཏེ་ད་ཚོར་སྣང་ཅིག་དེ་སྦེ་བྱུང་སྲིད་ནི་མས། བསྐྱར་ཞིབ་མཛད་ཞིནམ་ལས་ཏེ་ལ་ལུ་ཚིག་ད་ལ་ལུ་རུང་རྩ་དོན་རེ་རེ་བཞིན་དུ་གསུང་གྲོས་གནང་མི་སྐབས་སུ་རྒྱབ་སྐྱོར་ཕུལ་དགོ་པའི་ཐོན་ཐོནམ་འོང་། ཕུལ་མ་དགོ་མི་ཐོན་ཐོནམ་འོང་། ཨ་ནི་འབདཝ་ད་ལུ་ད་རེས་ཡར་གསུང་གྲོས་མ་གནང་མི་ལུ་མཇལཝ་འདྲཝ་ཅིག་འབད་བ་ཅིན་ཡར་གུ་གེ་ནང་ར་ཆ་མེད་ཨིན་ཟེར་བཙུགས་དཔ་ལས་བརྟེན་ཏེ་གིས་སྦེ་ལགས། ཆ་མེད་ཨིན་ཟེར་བཙུགས་དཔ་ལས་བརྟེན་ཏེ་སྦེ་མ་ལས་ཀྱི་རྩ་དོན་ག་དེམ་ཅིག་ཡོད་དེ་འབད་རུང་རྩ་ཚན་ག་དེམ་ཅིག་ཡོད་རུང་ག་ར་ཆ་མེད་སྦེ་ཕུལ་དཔ་བཟུམ་ཅིག་སྦེ་ཏེ་ད་ཚོར་སྣང་ལས་བྱུང་སྲིད་ནི་མས། དེ་ཅིག་ག་དེ་སྦེ་ཕུལ་ཕུལ་ཡི་ན་ཅིག། མ་པ་ད་ཅི་ཆུ་ཚོད་དྲུག་གི་གནས་ཚུལ་གྱི་ཤུལ་མ་ཏེ་ཞུ་དོ་བཟུམ་སྦེ་ར་ཨིན། ད་ཧེ་ད་འདི་གུ་གེ་དང་གདོང་ཤོག་རྐྱངམ་ཅིག་ལུ་བཀལ་བཞག། དོན་ངོ་མ་འདི་གུ་གསུང་གྲོས་མ་གནང་པ་ཅིན་འདི་ཨ་ཙི་ཡང་ལྗིད་འདི་མི་སྙོམས་སྨོ། ཁེ་ཀོ་འདི་ཡང་མི་སྙོམས་སྨོ། ཏེ་དོན་ངོ་མ་ར་འདི་གདོང་ཤོག་འདི་མེན་པར་ཞིནམ་ལས་ངོ་མ་འདི་ཡང་མཇལ་དགོ་པ་ལགས། གཉིས་ཤན་སྦྱར་སྦེ་གདོང་ཤོག་འདི་ཁག་མི་ཆེཝ་མེན། ཁག་ཆེ། ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་འདི་ཆ་འཇོག་མ་གྲུབ། ཏེ་འདི་དགག་བྱ་ཡོད་ཟེར་ཞིནམ་ལས་ཝའི་དགག་བྱ་ག་ཅི་ཨིན་ན་ཏེ་འདི་ག་ཅི་ལས་བརྟེན་ཏེ་ཨིན་ན་ཁུངས་འདི་ཧ་གོ་དགོ་པ་སྨོ་ཤིག་ལགས། ཏེ་ཆ་མེད་ཨིན་ཟེར་རུང་ཆ་མེད་ག་ཅི་ཨིན་ན་ཤོག་ཁ་སྟོངམ་ཅིག་འདི་མ་བཏང་པ་ལགས། འདི་དང་བསྟུན་པའི་གི་ཏུ་པག་པ་ཅིག་འདི་ཡོད་པ་ཏེ་ལགས། ཏེ་ཨ་ནི་གི་ནང་ལུ་ད་ཅི་ཞུ་དོ་བཟུམ་སྦེ་སྤྱིར་བཏང་གི་དགག་བྱ་བཞི། དམིགས་བསལ་གྱི་དགག་བྱ་དོན་ཚན་10། དངུལ་འབྲེལ་སེམས་ཤུགས་བསྐྱེད་ཡིག་གི་ནང་ལུ་ང་དང་ད་ལྟོ་ང་ཏན་ཏན་སྦེ་བཅོས་རིས་བཏང་མི་ཚུགས་པས། དོན་ཚན་57་དེ་ཅིག་བཟུམ་ཅིག། ཏེ་ང་བཅས་ཀྱིས་ཐད་རི་བ་རི་དམིགས་བསལ་གྱི་དགག་བྱ་ཡོདཔ་འདི་10་གུ་ར་ཨིན། ག་ར་མི་བཏུབ་པས་མི་བྱ་ཡ་ཟེར་ཞུ་ཞུ་ཡང་མེད། དེ་འབདཝ་ད་10་གུ་འབདན་ཏན་ཏན་དགག་བྱ་དེ་ཁག་ཆེཝ་ལས་བརྟེན། དེ་ནང་དེ་ཉིད་ལས་ཐད་ཀར་གྱི་ཁྲལ་ལུ་ཨིན། ཐད་ཀར་མེན་པའི་གི་ཁྲལ་ལུ་དགག་བྱ་མེད། ཏེ་དེ་ནང་དེ་ནང་ལས་ད་རུང་སྤྱིར་བཏང་གི་ཡོད་ལགས། ཏེ་ཨ་ནི་ཚུ་ཡར་ཕུལ་བཏང་པ་ལས་བརྟེན་ཏེ་གིས་སྦེ་ཏེ་ད་དེ་འདི་མ་པ་ང་བཅས་ར་གསུང་གྲོས་གནངམ་ད་ལུ་ངོས་ལེན་མཛད་དང་མི་མཛད་ཀྱི་འོང་། ཏེ་འདི་གདོང་ཤོག་གུ་ཧེ་ད་ཅིག་འཚོལ་ན་ཏེ་ཝ་གདོང་ཤོག་དང་འདི་ཏེ་ལྟ་དགོ། ཏེ་ཡར་ལས་ག་ཅི་གནང་ད་རུང་གདོང་ཤོག་རྐྱངམ་ཅིག་གུ་བཞག་ནི་མེད་པ་ལགས། ཏེ་འདི་དང་མཐུན་པའི་གི་ཡིག་ཆ་ག་ཅི་ཡོད་དེ་འབད་རུང་ཏེ་འདི་ཏེ་ཚོགས་ཁང་གཅིག་གིས་གཅིག་གི་རིམ་པ་ཨིན། ལམ་ལུགས་དང་འཁྲིལ་ཏེ་ཨིན། དེ་སྦེ་ར་མཛད་དགོ་ལགས། ལགས། གདོང་ཁ་འདི་གི་ནང་ན་ག་ར་ག་སྦེ་བཟོ་དོ་འདྲ་མེན་ན་ལགས། ལགས། གདོང་ཁ་འདི་གི་ནང་ན་གི་ག་ར་དེ་ནང་བཅུད་ཚངམ་སྦེ་ཡོདཔ་ཏེ་བཅུད་འདི་ཚང་དགོ་ལགས། ལགས། བཅུད་འདི་ཚང་འགྲེལ་བཤད་འདི་རྒྱབ་ཁ་ལས་ར་རྐྱབ་དགོ་པ་ལགས། ལགས། ཏེ་རྒྱབ་ཁ་ཨིན་མི་ག་ར་གདོང་ཤོག་བཙུགས་པ་ཅིན་གདོང་ཤོག་ར་ཤོག་ལེབ་ཁལ་གཅིག་ལྔ་དེ་ཅིག་ཏེ་འོང་ཏེ་ལགས། ལགས་སོ། ཏེ་ཨ་ནི་འབད་ནི་གི་བཅུད་འདི་གདོང་ཁ་ར་ཚང་དགོ། འགྲེལ་བཤད་འདི་རྒྱབ་ལུ་ར་བཙུགས་དགོ་ལགས། ལགས་སོ། མི་ཅིག་ད་ཅི་ཨ་ནི་ཅིག་མཇལ་ཡི་ཟེར་ལགས། ཡར་གསུང་གྲོས་གནང་བའི་སྐབས་སུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ད་ཆེ་མཐོ་ཅན་གྱི་འཐུས་མི་ཏེ་ད་འདི་ཚུ་གིས་ད་མཁས་དབང་གི་འཐུས་མི་འདི་ཚུ་གིས་གསུང་དོ་བཟུམ་འབད་བ་ཅིན་ད་དེ་བཟུམ་གྱི་ལམ་ལུགས་ཅིག་ནཱ་ཕར་ལུ་ཏེ་ད་སྲོལ་བཙུགས་ཏེ་སྦེ་ཡར་སོང་འགྱོ་བ་ཅིན་ད་ལྟོའི་ཐད་ཁར་འདི་འདི་བཏུབ་པས། དེ་འབདཝ་ད་ལུ་མ་འོངས་པའི་ཐད་ཁར་ཡོདཔ་ད་ལུ་གཞུང་ག་བྱོན་ཏེ་འབད་རུང་ ཏེ་ད་ཉེན་ཁ་ཅན་གྱི་ས་གོ་ཅིག་ནང་ལུ་འཛུལ་ནི་གི་ཏེ་ས་གོ་ཅིག་བཟོ་བཞགཔ་མེན་ན་ཟེར་བའི་གི་ཏེ་ཚ་གྱང་ཅིག་དེ་གུ་ར་ཏེ་ད་གསུང་གྲོས་གནང་ས་ང་ར་གིས་མཇལ་ཡི། ཏེ་ང་ལུ་ཚོགས་གཙོ་ཡང་ན་ཁྲི་འཛིན་གཞོན་ནུ་ལགས་དེ་ནང་ལུ་ཤུལ་མ་གི་གཞུང་འདི་ཉེན་ཁ་གི་ས་གོ་ནང་བཙུགསཔ་མེན་ན་ཟེར་བའི་གི་དོགས་སེལ་ཅིག་ལོག་ཅི་ར་ཞུ་དེས་པ་ལགས། ལགས་ལགས། ད་ཅི་འདི་ཚར་གཅིག་བ་ཤུལ་མ་གི་གཞུང་ནང་དོག་ས་བཙུགས་ནི་ཟེརཝ་ད་ག་ཅི་ཨིན་ན་མནོ་རྣམ་རྟོག་ཡང་ལངམ་མས་ལགས། ང་ད་ལྟོ་ང་ར་ཀྲིག་ཀྲི་སེམས་ཁར་དྲན་ཡི། ལགས། ད་འདི་ང་བཅས་ཚོགས་སྡེ་གི་ཁ་ཐུག་ལས་སྤྱིར་བཏང་གི་དགག་བྱ་ཡོད་མི་གི་ནང་ལས་དོན་ཚན་གཅིག་འདི་འདི་ཨིན། ཏེ་ད་ང་བཅས་ར་གོ་སྐབས་ལེན་སྦེ་རེ་རེ་གཉིས་གཉིས་ཞུ་གེ། ག་ར་ཞུ་བ་དུས་ཚོད་ཡང་མིན་འདུག། ད་རེས་ཀྱི་དངུལ་འབྲེལ་སེམས་ཤུགས་བསྐྱེད་ཡས་ཀྱི་དམིགས་གཏད་འདི་གཞུང་གིས་འབད་དེ་འབད་རུང་ཐུགས་བཞེད་འདི་ལེགས་ཤོམ་གནང་ནི་དེམ་ཅིག་འདི་ང་བཅས་ཀྱིས་ངོས་ལེན་དགོ། ལགས། ད་སེམས་ཤུགས་བསྐྱེད་ནི་གི་དོན་དག་ལུ་ཚོང་རྐྱབ་བཅུག་ནི་མས། དཔལ་འབྱོར་གྱི་ལཱ་འབད་བཅུག་ནི་མས། ཏེ་ཁྲལ་ཡངས་ཆག་གནང་པ་ཅིན་ཝའི་ཁྲལ་མི་ཕོག་པས། ལོ་50དེ་ཅིག་ང་བཅས་ལཱ་འབད་བ་ཅིན་ཁེབ་ས་བཟོ་ཚུགས་ནི་མས། ལཱ་འབད་བ་ཅིན་ཞོར་ཁ་ལུ་རྒྱལ་ཡོངས་ཀྱི་འོང་འབབ་ལུ་ཕན་ཐོགས། ལཱ་གཡོག་བཟོ་ནི་གི་དོན་དག་ལུ་ཕན་ཐོགས། ཏེ་གཙོ་བོ་ར་འདི་མས། ད་རྒྱལ་ཡོངས་ཚོགས་སྡེ་གི་ནང་ལུ་ཚ་གྱང་ཅིག་ད་ག་དེ་སྦེ་འཐུས་མི་ཆ་ཁྱབ་ཀྱིས་ག་དེ་སྦེ་ཞུ་ཡི་ཟེར་བ་ཅིན། ལོགས་གཅིག་ཁ་ལས་ད་རེས་ང་བཅས་དངུལ་ཕོགས་ཡར་སེང་མཛད་དོ་སྨོ་ཤིག་ལགས། ད་ས་གནས་གཞུང་གི་དངུལ་ཕོགས་ཟེར་ཡར་སེང་ཅིག་མཛད་དོ། ད་ཏི་རུ་ཡོད་པའི་གི་རྟགས་མཚན་བཟུམ་ཅིག་སྦེ། ལགས། ཏེ་འདི་དང་འདྲཝ་སྦེ་ཁྲལ་ཡངས་ཆག་ཡང་བཏང་དོ། ཏེ་རྒྱལ་ཁབ་ནང་ལུ་ཏི་རུ་གནམ་མེད་ས་མེད་ར་མེད་ནང་དོག་སུ་ཅིག་འབད་བ་ཅིན་ཡངས་ཆག་མི་བཏང་པར་ཁྲལ་འདི་དགོ་པ་ལགས། འོང་འབབ་འདི་དགོ་པ་ལགས། ད་ལོགས་གཅིག་ཁ་ལས་ཏེ་བརྡ་བརྒྱུད་ཁྱེད་ར་ཆ་ཁྱབ་ཀྱིས་ཡང་གནས་ཚུལ་སྤེལ་གནང་སྟེ་ཏེ་ད་ང་བཅས་འོང་འབབ་འབྱུང་སའི་གི་ས་གོ་ངོ་མ་ཅིག་གློག་མེ་ལས་འགུལ་འདི་ཚུ་ཨིན། གློག་མེ་ལས་འགུལ་འདི་ཚུ་དུས་ཚོད་ཁར་གྲུབ་མི་ཚུ་མ་གྲུབ། མ་གྲུབ་ད་ལུ་ང་བཅས་ཀྱིས་འོང་འབབ་ཐེབས་ཐོབ་ནི་མས། ལོ་ཨ་ནི་ཅིག་ཁ་ལས་ཟེར་ཧེ་མ་སྔོན་རྩིས་བཏོན་མི་པ་རའི་ཡར་ཨེསི་ཊི་མེཊ་བཏོན་མི་ཚུ་དང་བདེན་པ་མེད་པའི་ལོ་གཉིས་དང་གསུམ་ཕར་འཕུལ་རྐྱབ་ཡར་སོ་ཡི། འོང་འབབ་འོང་ནི་འདི་ཆད། ཡོད་མི་འདི་ལུ་ཡངས་ཆག་གནང་སྦེ་འབདཝ་ད་ལུ་སྟབས་མ་བདེཝ་འབྱུང་སྲིད་ནི་མས་ཟེར་ཚ་གྱང་ངོ་མ་ཅིག་འདི་ཨིན་ལགས། རྒྱལ་ཡོངས་ཚོགས་སྡེ་གི་ནང་ལས་དགག་བྱ་འབད་དགོ་མི་ཅིག་འདི། ད་ཡངས་ཆག་འདི་གནང་དཔ་འདྲཝ་ཅིག་འབད་བ་ཅིན་ད་གཙོ་བོ་ར་འོང་འབབ་ལུ་ཐོ་ཕོག་པས་པ་སྨོ་ཤིག་ལགས། ནང་འཁོད་ཀྱི་འོང་འབབ། རྩ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་འབད་བ་ཅིན་རྒྱུན་སྐྱོང་གི་ཟད་འགྲོ་རི་ཀ་རེནཊ་ཨེགསི་པེན་ཌི་ཅར་འདི་ནང་འཁོད་ཀྱི་འོང་འབབ་ཀྱིས་ར་འགབ་དགོ། ནང་འཁོད་ཀྱི་འོང་འབབ་འབྱུང་ས་འདི་ཁྲལ་མས། ཁྲལ་འདི་ཡངས་ཆག་གནང་དཔ་འདྲཝ་ཅིག་འབད་བ་ཅིན་མ་པ་གཞུང་གིས་ཡང་རྩིས་ཅིག་རྐྱབ་རྐྱབ་འོང་རུང་དེ་སྦེ་འདི་མ་མཛདཔ་འོང་ཟེར་བའི་གི་བློ་གཏད་ཡིད་ཆེས་ཅིག་ཡོད། དེ་འབདཝ་ད་ཚ་གྱང་འདི་ག་ཅི་ལངམ་མས་ཟེར་བ་ཅིན་ཡངས་ཆག་འདི་གནང་ད། དེ་འབདཝ་ད་ལུ་འོང་འབབ་ཐོབ་ས་གི་ས་གོ་ཚུ་ཡང་ཏན་ཏན་མ་འགྱོ་བར་འབད་དེ་འབད་བ་ཅིན་ཏེ་ང་བཅས་ར་གི་རྩ་ཁྲིམས་ཀྱི་དགོངས་དོན་ཚུ་ལུ་ག་དེ་ཅིག་གནས་ཚུགས་ག་ཟེར། ནང་འཁོད་ཀྱི་རྒྱུན་སྐྱོང་གི་ཟད་འགྲོ་འདི་ནང་འཁོད་ཀྱི་འོང་འབབ་ལས་འགབ་དགོ་ཟེར་བའི་གི་ཅིག། གཅིག་འདི་ཏེ་ད་འཐུས་མི་ཆ་ཁྱབ་ཀྱིས་ཞུ་མི་གི་ནང་ལས་ད་རེས་གཞུང་གི་སྐབས་ལུ་ཁྲལ་ཡངས་ཆག་འདི་བཏང་ད་མས་ཟེར། ལོ་50་15སྦེ། ད་གཞུང་གི་གནས་ཡུན་འདི་ཚང་རན་དོ་ཟེར། ཏེ་མ་འོངས་པ་གི་གཞུང་ག་འོང་མི་ཤེས། ཏེ་ད་རེས་ཐག་བཅད་མི་གི་ཞོར་ཁ་ལས་སྦེ་མ་འོངས་པ་གི་གཞུང་ལུ་ཏེ་འོང་འབབ་ཀྱི་ཐོ་ཕོག་སྲིད་ནི་མས་ཟེར་བའི་གི་ཏེ་ཚ་གྱང་འདི་བྱུང་ཡི། ཨིན་དེ་འབད་རུང་རྒྱལ་ཡོངས་ཚོགས་སྡེ་གི་དགག་བྱ་གི་ནང་ལུ་ད་འདི་དམིགས་བསལ་སྦེ་ཡར་ལུ་བཏངམ་ད་ལུ་གྲོས་འདེབས་འདི་ནང་ལུ་ཚུད་དེ་མེད། འདི་ང་བཅས་ར་ནང་འཁོད་ནང་གསུང་གྲོས་གནང་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱིས་མ་གནང་རུང་བཏུབ་པས། ང་བཅས་ཀྱི་དོན་ངོ་མ་འདི་ར་ད་འོང་འབབ་ཐོབ་ས་འདི་ཅིག་ཁྲལ་ལས་བརྟེན་ཏེ་མས། ཁྲལ་འདི་ཡངས་ཆག་གནང་དཔ་འདྲཝ་ཅིག་འབད་བ་ཅིན་ལཱ་འདི་འབད་དགོ། ལྟོ་ལོག་སྦེ་བཏང་དགོ། སྤྱི་འོག་ཆ་ཁྱབ་ཀྱིས་ཏེ་སོ་ནམ་ཞིང་ལམ་སེལ་དགོ། ཟམ་རྐྱབ་དགོ། ཏེ་རང་གི་འོང་འབབ་ཐོབ་ནི་འདི་མར་ཕབ་ཚུགསཔ་ཅིག་སྦེ་འགྱོཝ་མས་པ་ལགས། ཁྲལ་ཡངས་ཆག་གནངམ་ད། ཏེ་ཨ་ནི་ཕབ་ད་པ་ཅིན་རོགས་ལུ་བརྟེན་དགོ། གཞན་མི་གི་རྒྱལ་ཁབ་ལུ་གྲོགས་རམ་ལུ་བརྟེན་དགོ། གཞན་མི་གི་བཙུགས་ཏེ་ད་འཛམ་བུ་གླིང་གི་དངུལ་ཁང་ལོ་ཨེ་ཤི་ཡན་གོང་འཕེལ་དངུལ་ཁང་ལ་སོགས་པ་ལུ་བརྟེན་དགོཔ་ཡར་སོང་པ་ཅིན་སྐྱིན་འགྲུལ་ལེན་ནི་འདི་མང་སུ་ཅིག། ད་གནང་སྦྱིན་ཟེར་ལ་ལུ་གྲོགས་རམ་སྟོང་པ་སྦེ་བྱིན་ཏེ་འབད་རུང་ཏེ་སྟོང་པ་དང་བསྟུན་པའི་གི་བྱེམ་ཅིག་འོང་པ་ཏེ་ལགས། ལགས་སོ། ཨ་ནི་ཚུ་ལུ་བརྟེན་དགོཔ་མངམ་སྦེ་འགྱོ་བ་ཅིན་ཏེ་ང་བཅས་ར་ལུ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལ་སོགས་པ་ལུ་ཚ་གྱང་ཡོད། ཏེ་ཨ་ནི་ཚུ་ཡང་ཅིན་སྙོམས་ཏོག་ཏོ་སྦེ་ཏེ་མ་གཟིགསཔ་བཟུམ་ཅིག་སྦེ་འགྱོཝ་མས་ཟེར་བའི་གི་དགག་བྱ་གཙོ་བོ་ཅིག་འདི་ལས་བརྟེན་ཕུལ་ཕུལཝ་ཨིན་ལགས། ལགས་སོ། ད་ཅི་ད་འདི་ང་རའི་གི་དམིགས་བསལ་གྱི་དྲི་བ་ཨིན། ཡར་ལུ་གསུང་གྲོས་གནང་ས་ལུ་མ་མཇལ་ལགས། ད་རྒྱལ་ཡོངས་ཚོགས་འདུ་ནང་ཡང་མ་མཇལ། ཚོགས་སྡེ་ནང་ཡང་མ་མཇལ། ད་ད་རེས་ཀྱི་ཁྲལ་ཡངས་ཆག་འདི་ལུ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་ད་གཞུང་གི་ཁ་ཐུག་ལས་ཏེ་ད་གཙོ་བོ་ཅིག་ང་བཅས་ར་གི་ཚོང་འབྲེལ་འཐབ་མི་ཚུ་ལུ་རྐྱངམ་ཅིག་དམིགས་བསལ་གྱི་གོ་སྐབས་ཅིག་གནང་དོ་བཟུམ་སྦེ། ད་གཞན་མི་ང་བཅས་ར་ཞི་གཡོགཔ་དང་སྤྱི་གཡོགཔ་ཚུ་འབད་བ་ཅིན་ནཱ་བུ་གིས་གཟིགས་ས་དང་མཁྱེན་ས་ཨིན། དངུལ་ཕོགས་ཏི་རུ་100ལས་བརྒལ་མ་ཟིན་ཏེ་འབད་རུང་དངུལ་ཀྲམ་100ལས་བརྒལ་མ་ཟིན་ཏེ་འབད་རུང་འདི་དང་འཁྲིལ་འཁྲིལ་བའི་གི་ཏེ་སིསི་ཊེམ་ཟེར་ལམ་ལུགས་དང་འཁྲིལ་ཏེ་སྦེ་དོ་ཡར་ནུག་སྨོ་ཤིག་ལགས། དེ་ལས་མར་ཁུ་གི་འཐུས་1000ལས་བརྒལ་མ་གནང་རུང་འབད་རུང་ཏེ་དེ་མ་ང་བཅས་ར་འོང་འབབ་དང་ཅ་དམ་གྱི་ས་ནང་ལུ་ལོ་ལྟར་གྱི་ཏེ་ད་ཁྲལ་འདི་ཚུ་བཏབ་པའི་སྐབས་སུ་ལུ་དེ་ནང་ལས་ཅིག་བཏོག་ད། དེ་ལས་དེ་བཟུམ་སྦེ་ང་བཅས་ར་མར་ཁུ་བླུག་པའི་སྐབས་སུ་ལུ་དེ་ནང་ལས་ཅིག་བཏོག་ད། ཏེ་ད་གཉིས་བརྩེགས་གསུམ་བརྩེགས་སྦེ་འགྱོ་དོ་སྨོ་ཤིག་ལགས། ཏེ་ཡར་ཚུན་ཧོང་ལུ་ཏེ་ང་བཅས་ར་ཞི་གཡོགཔ་དང་སྤྱི་གཡོགཔ་ཚུ་ལུ་འབད་བ་ཅིན་དཔག་ཐབས་ར་མེད་པས། ཏེ་གཉིས་གཉིས་གསུམ་གསུམ་རེ་འགྱོ་དོ་བཟུམ། ཏེ་ད་ང་བཅས་ར་ཚོང་འཐབ་མི་འདི་ཚུ་ཚོང་ལཱ་འཐབ་མི་འདི་ཚུ་གིས་ཏེ་ཧེ་མ་ལས་ཁྲལ་ལས་ཟུར་ཐབས་འབདཝ་མས་ཟེར་བའི་ལོ་རྒྱུས་འདྲཝ་མ་འདྲཝ་ཐོནམ་མས་ས། དོ་རུང་ཡངས་ཆག་རེ་གནང་བའི་འབདཝ་ད་ལུ་ཏེ་རྒྱལ་ཁབ་ཀྱི་མི་སེར་ཚུ་ལུ་སྐྱིད་སྡུག་འདྲ་མཉམ་སྦེ་འགྱོ་དོ་ག་མནོ་བའི་དོགས་པ་ཟ་མི་ཡང་ཐོནམ་མས། ཏེ་ད་སྦེ་ཟ་དགོཔ་སྦེ་བྱུངམ་མས་ལགས། དེ་ཅིག་གསལ་གནང་ཚུགས་པ་ཅིན། དེ་དེ་བ་འཛིན་སྐྱོང་གི་ཕྱག་ལཱ་དང་འཛིན་སྲིད་བྱུས་ཀྱི་བློ་ཅིག་མས། དེ་དེ་ང་གིས་ཞུ་བའི་གི་འོས་འབབ་ཅིག་ཡང་མེདཔ་འོང་། ཏེ་ག་ཅི་སྨོ་ཟེར་བ་ཅིན་ཏེ་ཚོང་རྐྱབ་མི་ཆ་ཁྱབ་ལུ་ཏེ་ཡངས་ཆག་ཏེ་སྤྱི་གཡོགཔ་གཞུང་གཡོགཔ་ཆ་ཁྱབ་ལུ་ཏེ་ཁྲལ་བཏབ་དགོཔ་གི་ལམ་ལུགས་དེ་དེ་སྦེ་ར་ལུས་ཟེརཝ་ད་འདྲ་མཉམ་དང་དྲང་བདེན་ཡོད་མི་གི་ལོ་རྒྱུས་ཅིག་མས་སྨོ་ལགས། ད་དེ་དེ་ང་བཅས་ར་ཐད་ཀར་དུ་འདི་གཉིས་དབྱེ་སྟེ་གི་སྦེ་གསུང་གྲོས་གནང་པ་འདི་ད་རུང་ཨ་ཙི་ཅིག་ང་བཅས་ར་དཔལ་འབྱོར་གྱི་མཁས་མཆོག་སྦེ་མེད། ཏེ་འདི་ནང་ལུ་རྒྱབ་རྟེན་གྱི་འདི་ཚུ་ཡང་ལེགས་ཤོམ་སྦེ་མ་ཤེས་པ་ད་ཐད་ཀར་དུ་ཝའི་འདྲ་མཉམ་དང་དྲང་བདེན་མིན་འདུག་སྨ་རེ། དེ་གི་ནང་ལུ་ཁྱད་པར་འདུག་མས་ཟེར་ཞུ་བ་འདི་མི་རུངམ་འོང་མནོ་བཏངམ་མས་ལགས། ད་དཔྱེ་འབད་དེ་འབད་བ་ཅིན་ཏེ་ཁྲལ་ཡངས་ཆག་འདི་གནངམ་མས། དེ་འབདཝ་ད་ཁྲལ་བཏབ་མི་དགོ་ཟེར་འདི་མེན་པ་མས་ལགས། དུས་ནམ་ཅིག་འདི་བཏབ་ར་བཏབ་དགོ་པའི་གི་དུམ་ཁ་ལུ་མས། ཏེ་འདི་དང་འདྲཝ་སྦེ་ང་བཅས་ར་སྤྱི་གཡོགཔ་དང་གཞུང་གཡོགཔ་ཆ་ཁྱབ་འབད་དེ་འབད་རུང་ཏེ་འདི་ང་གིས་ད་རུང་ཕར་ལུ་ཨིན་ཚུར་ལུ་ཨིན་ང་གིས་ཡིད་ཆེས་ཡོད་མི་གི་བློ་མེན། ཏེ་དཔྱེ་འབད་བ་ཅིན་ད་དང་ཞག་གི་ཨིན་ན་ན་ཧིང་གི་ཚོགས་ཐེངས་ནང་ཨིན་ན་འབད་དེ་འབད་རུང་ཡང་ཏེ་གཞུང་གི་ཁ་ཐུག་ལས་ཁྲལ་ཡངས་ཆག་ཟེརཝ་ད་ང་བཅས་ཤེས་རིག་གི་ཟད་འགྲོ་འབད་དེ་འབད་བ་ཅིན་100000་ལས་འབདཝ་ད་ལུ་ཏེ་ད་200000་ཧེ་མ་འབད་བ་ཅིན་100000་ཧ་བ་ཅིན་ཁྲལ་བཏབ་དགོ། ཤུལ་ལས་འབདཝ་ད་ལུ་རོགས་200000་ཚུན་ཚོད་ཏེ་ཁྲལ་བཏབ་མི་དགོ་ཟེརཝ་ད་ཨ་ནི་གི་ནང་ལུ་ཏེ་སྤྱིར་བཏང་གི་མི་ལུ་ཡང་ཁེ་ཕན་མེདཔ་འདི་མེན། ཏེ་འདི་ཚུ་ཡང་ཡོད། འདི་ཚུ་ག་ར་ང་བཅས་རིགས་བསྒྲེས་ཏེ་གི་སྦེ་བལྟ་དགོཔ་འོང་། ཏེ་འདི་གི་སྐོར་ལས་ཏེ་ང་བཅས་གསུང་གྲོས་གནང་གནང་བ་ཅིན་གསུང་གྲོས་ཀྱི་གཞུང་འདི་བྱང་ད་འོང་ལགས། ལགས་སོ། མི་རྗེ་ཅིག་ཏེ་ཨ་ནི་གསུང་དགོ་ནི་མས་ལགས། ད་ད་རེས་ང་བཅས་ཀྱི་རྒྱལ་ཡོངས་ཚོགས་སྡེ་དང་ཏེ་ཚོགས་འདུ་གི་གསུང་གྲོས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དེ་ནང་ལུ་རྒྱབ་སྐྱོར་མེདཔ་སྦེ་ར་ཏེ་དེ་སྦེ་གསུང་གྲོས་བྱུང་ཡར་སོ་ཡི། དེ་ལས་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་དེ་ནང་ལུ་རྒྱབ་སྐྱོར་མེདཔ་སྦེ་ཡར་སོ་ཡི། ཏེ་ད་རྒྱལ་ཡོངས་ཚོགས་སྡེ་དང་ལྡོག་ཕྱོགས་ཀྱི་ཁ་ལས་རྒྱབ་སྐྱོར་མེད་དེ་སྦེ་འབད་ཅི་རུང་ཏེ་རུང་གཞུང་སྐྱོང་གི་ཁ་ཐུག་ལས་འབད་ག་ལས་ཏེ་ད་ཚོགས་རྒྱན་རེ་བཙུགས་ཏེ་རྒྱབ་སྐྱོར་གྱི་མང་མི་ཁ་ཐུག་ལས་ཅིག་ཡོད་ག་ལས་ཏེ་རྒྱབ་སྐྱོར་ཡོདཔ་སྦེ་ཐོན་སོ་ཡི་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ཅིག་ཐུགས་བསམ་བཞེས་དོ་ག་ཟེར་མི་ཅིག་བཅུད་བསྡུ་སྟེ་སྦེ་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ཨ་ནི་འོང་ནི་མས་ལགས། ད་འདི་གི་ནང་ལུ་ཐུགས་བསམ་བཞེས་ནི་གི་ཏེ་ཁྲིམས་ཀྱི་རིམ་གྱིས་འབདཝ་ད་འཁྲིལ་ཏེ་འབད་བ་ཅིན་རོགས་གཞུང་དང་རྒྱལ་ཡོངས་ཚོགས་སྡེ་ལུ་དབང་ཚད་ཡོད་དེ་ལགས། ད་ཚོགས་སྡེ་གི་རྒྱབ་སྐྱོར་མེད་རུང་ཏེ་ང་ད་ཅི་ཞུ་མི་རྒྱལ་ཡོངས་ཚོགས་སྡེ་གི་ཏི་རུ་གི་དཔྱད་ཡིག་གི་དབང་ཚད་འདི་རྒྱལ་ཡོངས་ཚོགས་འདུ་ལུ་ཡོད་ཟེར་མི་ག་གིས་ཡང་དྲན་གསོ་འབད་མི་དགོ། ཏེ་ཤེས་ཡང་ཤེས། ང་བཅས་ཀྱིས་ཡིད་ཆེས་དང་ངོས་ལེན་ཡང་ཡོད་ཟེར། དེ་འབདཝ་ད་ལུ་ཚོགས་འདུ་ལུ་དབང་ཚད་ཡོད་ཟེར་གསུང་གྲོས་མ་གནང་པར་བཞག་ནི་གི་ཅིག་དང་ཏེ་མར་ཚོགས་སྡེ་ལུ་མ་གནང་པར་བཞག་ནི་དབང་ཚད་འདི་མེད། གསུང་གྲོས་འདི་གནང་དགོ། གསུང་གྲོས་གནང་བའི་གི་མཐའ་མ་ལུ་ཏེ་ཚོགས་འདུ་གིས་ཐག་བཏོག་ཞིནམ་ལས་འདི་དགའ་རུང་མ་དགའ་རུང་ཡིད་ཆེས་བསྐྱེད་དགོ་མས་ལགས། འདི་དམངས་གཙོ་གི་རིང་ལུགས་ནང་ལུ་ཨིན། པ་ང་བཅས་བསམ་མ་རྫོགས་ཟེར་ལྡོག་ཕྱོགས་བསམ་མ་རྫོགས་ཟེར་ཏེ་རོགས་དབང་ཚད་ཡོད་རུང་ཡང་ད་གནམ་མེད་ས་མེད་ཧོད་ཐག་ཚད་ཨ་ནི་བཟུམ་སྦེ་འབད་བ་ཅིན་བློ་འདི་ནམ་འགྱུར་བཏུབ་ནི་སྨོ་ལགས། ཏེ་བློ་འདི་འགྱུར་མི་བཏུབ་ལགས། ཏེ་བསམ་མ་རྫོགསཔ་ཅིག་ཚོགས་སྡེ་ལུ་ཡང་འོང་། ལྡོག་ཕྱོགས་ལུ་ཡང་འོང་། གཞན་མི་གི་ས་གོ་ནང་ཡང་འོང་སྲིད། ཨིན་དེ་འབད་དེ་འབད་རུང་ཡང་ད་དམངས་གཙོ་གི་རིང་ལུགས་ནང་ལུ་ཏེ་ད་ཁྲིམས་ཀྱི་རིམ་གྱིས་པ་ཟེར་མི་འདི་ར་ཨ་ནི་མས་ལགས། ཡང་ཅིན་ང་བསམ་མ་རྫོགསཔ་འོང་། ཡང་ཅིན་ཁྱེད་བསམ་མ་རྫོགསཔ་འོང་། དེ་འབདཝ་ལུ་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་ཐག་བཏོག་པ་ཅིན་བསམ་མ་རྫོགས་རུང་གཅིག་ལུ་འདི་ག་ཏེ་གུ་ཏེ་གཅིག་འདི་བློ་འགྱུར་བཏུབ་དགོཔ་འོང་མེན་ན། ཡིད་ཆེས་བསྐྱེད་དགོཔ་ཅིག་འོང་མེན་ན་ཟེར། ཏེ་ཨ་ནི་སྦེ་འབད་ཞིནམ་ལས་ཚོགས་སྡེ་གི་ནང་ལུ་རྒྱབ་སྐྱོར་ཐོབ་མ་ཚུགས། འགོ་དང་པ་ཨིན་ཏི་རུ་གི་དཔྱད་ཡིག་ཅིག། ལྡོག་ཕྱོགས་ཀྱི་ཁ་ཐུག་འབད་རུང་ཡང་རྒྱབ་སྐྱོར་མ་ཕུལ་བའི་གི་ཏེ་གནས་ཚུལ་གྱི་ནང་ལས་དེ་སྦེ་ཞུ་སྟེ་འདུག། ཏེ་ཨིནམ་ད་ལུ་ད་ཚོགས་འདུ་གི་དབང་ཚད་མས། གཞུང་གིས་བཙུགས་ཏེ་ཐག་བཏོག་ཞིནམ་ལས་ཏེ་ད་དགའ་རུང་སྐྱོ་རུང་ཡིད་འདི་ལུ་ང་བཅས་ཀྱིས་ཆ་གནས་ཡོདཔ་སྦེ་ཅིག་ཏེ་བཞག་དགོ་བསམ་སྟེ་མ་རྫོགས་པར་ལུས་འོང་པ་ལགས། ལགས། རྒྱབ་སྐྱོར་མ་ཕུལ་མི་ཆ་ཁྱབ་འདི། དེ་འབདཝ་ད་ལུ་བློ་འདི་ག་ཏེ་གུ་ཏེ་ཅིག་ཁར་འགྱུར་བཏུབ་དགོ་ནི་མས་པ་ལགས། ཏེ་འདི་མེན་པ་ཅིན་འདི་ཏེ་བློ་འདི་འགྱུར་མ་བཏུབ་པར་འཕྲོ་བཅད་དེ་ར་ཏེ་གསུང་གྲོས་གནང་སྡོད་པ་ཅིན་ཏེ་གཞན་མི་གསུང་གྲོས་ཚུ་ཡང་གནང་མི་ཚུགས་ནི་འོང་། ཨིན་དེ་འབད་རུང་ད་འདི་ང་བཅས་ཀྱི་ཁ་ཐུག་ལས་ཨ་ནེམ་ཅིག་ཡིད་ཆེས་བསྐྱེད་ཚུགསཔ་ད་ལུ་ཏེ་བསྟར་སྤྱོད་འབད་མི་དང་འདི་ཚུ་གིས་ཐུགས་རྗེ་ཅིག་ཏེ་གནང་འོང་ཟེར་མནོ་བཏངམ་མས། ཨ་ནེམ་ཅིག་འདི་ཁོང་ལུ་ཡང་ཡིད་ཆེས། ཝའི་ང་བཅས་ཀྱིས་ཁྲིམས་དང་འཁྲིལཝ་ད་འདི་ཏེ་ཆ་འཇོག་ཡང་གྲུབ་ཅི། དབང་ཚད་ཡང་ང་བཅས་ལུ་ར་ཡོད། དེ་འབདཝ་ད་ཚོགས་འདུ་ལས་རྒྱབ་སྐྱོར་མིན་འདུག་མས། ཏེ་ལྡོག་ཕྱོགས་ལས་ཡང་རྒྱབ་སྐྱོར་མིན་འདུག་ཟེར། ད་ཡང་ཅིན་ད་ང་བཅས་ར་ཐག་བཏོག་སྟེ་ར་ད་ནི་ཟེར། ཡང་ཅིན་ཨ་ནི་ཡོད་མི་ཚུ་ཚོགས་ཁང་ནང་ང་བཅས་ཀྱིས་འབད་མ་ཚུགས་ཏེ་འབད་རུང་ཡང་ཏེ་ས་གོ་གཞན་མི་ཅིག་ནང་ལས་ཏེ་ཨ་ཙི་ཅིག་འདི་མི་དགའ་ཟེར་ཏེ་ཐུགས་བཞེད་གནང་གནང་མེན་ན་ཁོང་ར་གི་ཆ་ལུ་མས། དེ་འབདཝ་ད་ཁྲིམས་ཀྱི་རིམ་གྱིས་པ་དང་འཁྲིལཝ་ད་ལུ་འདི་ཡིད་ཆེས་དང་བརྩི་བཀུར་ཅིག་བསྐྱེད་དགོཔ་འདི་ཤེས་དགོ་ལགས། ད་ནཱ་གིས་གསུངས་དེ་ལགས། ད་ག་ཏེ་ཅིག་ཁ་ལས་འདི་མཇུག་བསྡུ་དགོ་ཟེར། ད་ད་རེས་ཀྱི་རྒྱལ་ཡོངས་ཚོགས་སྡེ་དང་ལྡོག་ཕྱོགས་ཁ་ཐུག་ལས་འབད་བ་ཅིན་བསམ་པ་མ་རྫོགས་པའི་ཟེར་བའི་གི་གནད་དོན་འདི་ལས་མཇུག་བསྡུ་སྦེ་བཞག་པས་ན། ད་བསམ་པ་མ་རྫོགས་པའི་གི་གནད་དོན་འདི་ནཱ་ཁྱོད་ར་ཡང་ད་མཇུག་ར་ད་ཅི་ཨིན་ཟེར་སླབ་སྦེ་ངེའི་ལན་འདི་གིས་ད་གནམ་མེད་ས་མེད་སྤྲོ་བ་གི་དྲི་བ་ཐེབས་ཅིག་གསུངས་གནང་དོ་མས་ལགས། ད་རྒྱལ་ཡོངས་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་བསམ་རྫོགས་དང་མ་རྫོགས་ཀྱི་ལོ་རྒྱུས་འདི་ཨ་ནི་རྐྱངམ་ཅིག་གིས་མེན་པར་ཞིན་ན་ག་ཅི་གི་གནད་དོན་ལས་ཐོན་འོང་པ་ལགས། ཏེ་ང་བཅས་ཨ་ནི་རྐྱངམ་ཅིག་ཕྱི་ཁར་ལོགས་སུ་སྦེ་མ་བཏོན་གེ་ལགས། དཔྱད་ཡིག་གཞན་མི་ལུ་འབད་དེ་འབད་རུང་སྲིད་བྱུས་བསྐྱར་ཞིབ་ཀྱི་འབད་དེ་འབད་རུང་ཏེ་དམངས་གཙོ་གི་རིང་ལུགས་འདི་གིས་ར་ས་གོ་འདི་ག་ཅི་གནངམ་སྨོ་ཟེར་བ་ཅིན་ང་བཅས་ར་མནོ་བསམ་མ་གཅིགཔ་གོ་བ་མཐུན་ཏོག་ཏོ་མེད་དེ་འབད་རུང་ཚར་གཅིག་བསྡུ་སྒྲིག་འབད་ནི་འདི་ག་དེ་དྲག་དྲག་འབད་དོ་བ་སྨོ་ལགས། མི་མཐུན་འགྱུར་ནི་གི། དེ་མ་འགྱུརཝ་ད་ལུ་ཚོགས་རྒྱན་བཙུགས་སྦེ་ཐག་བཏོག་དོ་བ་ལགས། ཏེ་ཨ་ནི་སྦེ་བཏོག་ཞིནམ་ལས་ཏེ་རོགས་ད་རེས་གཞུང་གིས་དེ་སྦེ་ཅིག་ཕུལ། རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཐག་བཅད་བཏོག་ཞིནམ་ལས་ཏེ་ ད་རེས་ཀྱི་ཐད་དུ་ལྷོདཔ་ད་ལུ་ཏེ་བློ་འདི་གི་སྐོར་ལས་ཐེབས་ག་ཏེ་འབག་ན་ང་གིས་འདི་གནམ་མི་མཐོང་པས། ཏེ་རང་གིས་འབད་དགོཔ་འདི་འབད། རང་གིས་རྩ་ད་རང་གི་འགན་ཁུར་འདི་འབདན་འཐུས་ཤོར་ནི་མེད་པར་འབག་དགོ་ལགས། ཚོགས་སྡེ་གི་འཐུས་མི་ཆ་ཁྱབ་ཀྱིས་དོན་ཚན་རེ་རེ་སྦེ་གསུང་གྲོས་གནང་བསྐྱར་ཞིབ་མཛད། གྲོས་འདེབས་འདི་ཚུ་ཡང་ཕྱི་གསལ་ནང་གསལ་རྐྱབ། ཚོགས་ཁང་ནང་ག་སླབ་ཅིག་མ་བཙུགས་པར་ཞིན་ན་ནང་འཁོད་གསུང་གྲོས་གནང་། ད་རུང་ཕྱི་གསལ་ནང་འབད་མི་ཞིན་ན་རང་ལུ་འདི་དོགས་པ་མེད་པས་ལགས། རང་གིས་འབད་མི་འདི་ཡར་ལས་ངོས་ལེན་མཛད་རུང་འདྲ་མ་མཛད་རུང་འདྲ་རྒྱལ་ཁབ་དང་མི་མང་གི་མཐའ་དོན་ལུ་འདི་ཏེ་ཕྱག་ཞུ་ཡི་སྨ་རེ། ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན། ཁྲིམས་བཟོ་གི་གཙུག་སྡེ་ཅིག་ཨིན། གཞུང་སྐྱོང་དང་འཛིན་སྐྱོང་མེན་ཟེར་ཞིན་ན་ལས་རང་གི་འགན་ཁུར་འདི་འབག། ཏེ་རང་གི་འགན་ཁུར་ལས་འབག་སྟེ་འབད་མི་གི་ནང་ལུ་ཏེ་ཧམ་ཟས་ཅིག་འབད་ནི་མི་འོང་ཟེར་མནོ་བསམ་མས་ལགས། ལགས་སོ། ལགས་སོ། མི་རྗེ་ཁྲི་འཛིན་རྣམ་གསུམ་བཀའ་དྲིན་ཆེ་ལགས། ད་རིས་དུས་ཚོད་བཏོན་ཏེ་སྦེ་དམིགས་བསལ་གྱིས་དེ་བཟུམ་གྱི་དོགས་པ་སེལ་དགོཔ་ཁག་ཆེཝ་ལས་བརྟེན་ཏེ་སྦེ་ཏེ་ད་ཁག་ཆེ་བའི་གི་གནད་དོན་ལུ་གཟིགས་ཏེ་སྦེ་ཏེ་དོགས་པ་སེལ་བར་བྱོན་གནང་མི་ལུ་བཀའ་དྲིན་ཆེ། དེ་ལས་བརྟེན་ཏེ་སྦེ་ང་བཅས་གཞུང་གིས་མཛད་མི་འདི་མི་བཏུབ་པས་མི་བྱ་བས་ཟེར་མེན་པར་ཞིན་ན་ལུ་དེ་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་ཁ་ཐུག་ལས་གྲོས་འདེབས་ཕུལ་ཏེ་ཡོད་མི་འདི་ཚུ་ཏེ་ག་ཅི་སྦེ་གསུང་གྲོས་མ་གནང་བས་ན་ཟེར་མི་ཅིག་དང་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ཏེ་ག་ཅི་སྦེ་གྲོས་འབུལ་ཕུལ་ཕུལཝ་ཨིན་ན། ཁོང་ཁ་ཐུག་ལས་མར་ལས་ཆ་མེད་ཟེར་བཏང་དགོ་པའི་གི་གནད་དོན་འདི་ག་ཅི་སྦེ་ཐོན་སོང་བས་ན་དེ་དོགས་པ་སེལ་ནི་གི་དོན་ལུ་ཕུལ་ཕུལཝ་ཨིན། གཙོ་བོ་ར་ཏེ་འདས་པའི་གཞུང་གིས་མཛད་དམ་མེན་ལོ་ད་ལྟོ་གཞུང་གི་ལམ་ལུགས་བརྒལ་ཏེ་མཛད་དམ་མེན་ཟེར་བའི་གི་དོན་ཚན་ནང་གསལ་བ་མེན། མི་རྗེ་ཁྲི་འཛིན་ལུ་ཡང་དེ་གསུང་གནང་ཟེར་ཞུ་བ་མེན་ཞུ་ནི་ལགས། ད་ནཱ་ལས་རིམ་གཟིགས་མི་ཚུ་ལུ་གསལ་ཏེ་སྦེ་ཞུ་དགོ་པས། ང་བཅས་གྲོས་བསྡུར་འབད་བའི་སྐབས་སུ་ལུ་ཏེ་དོན་ཚན་རེ་རེ་གཉིས་གཉིས་རེ་གྲོས་བསྡུར་འབད་དགོཔ་ཐོན་སྦེ་འབདཝ་ད་ལུ་ཏེ་ལ་ལུ་ཐུགས་ཁ་ལུ་ཏེ་དེ་སྦེ་ཆགས་ནི་གི་དོགས་པ་ཏེ་ད་བཞེས་ནི་གི་ཏེ་གོ་སྐབས་རེ་ཕུལ་དོ་བཟུམ་སྦེ་དེ་སྦེ་མཇལ། དེ་འབདཝ་ལས་བརྟེན་ཏེ་སྦེ་དོགས་པ་མ་བཞེས། གཙོ་བོ་ར་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་ག་དེ་སྦེ་གནང་ཡི་ག་དང་ཆ་མེད་སྦེ་ཕུལ་དགོ་པའི་གནད་དོན་འདི་ག་ཅི་ལས་བརྟེན་ཏེ་སྦེ་ཡར་སོང་བས་ན་ཟེར་བའི་གི་ཏེ་དོགས་པ་ངོ་མ་འདི་ར་དེ་སེལ་སོང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། བཀའ་དྲིན་ཆེ།